གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ཏེ་ནཱ་དར་དཀར་ན་རྫོང་ཁག་ནང་ལས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ཏེ་ད་ཅི་ཆུ་ཚོད་5་ལས་6་ཚུན་ཚོད་སྦེ་འབད་བ་ཅིན་ངེའི་མཉམ་རོགས་ཏེ་ཀརྨ་རྡོ་རྗེ་གིས་སྦེ་ཏེ་སྤ་རོ་རྫོང་ཁག་གི་ཏེ་ལམ་གོང་དབང་ཆེན་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་བར་ན་ལུ་ཏེ་མི་མང་གི་རྩོད་འགྲན་འདི་དངོས་མཐོང་སྦེ་དེ་སྦེ་རྒྱང་བསྒྲགས་ཞུ་ཡི་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཆུ་ཚོད་6་ལས་7་ཚུན་ཚོད་འབད་བ་ཅིན་ཏེ་དར་དཀར་ན་རྫོང་ཁག་ད་ལྷ་མོ་རྫིང་ཁ་རྟ་སྡིངས་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་བར་ན་གི་ཏེ་མི་མང་གི་རྩོད་འགྲན་འདི་ནཱ་ལས་སྦེ་ཏེ་ང་བཅས་དངོས་མཐོང་སྦེ་དེ་སྦེ་རྒྱང་བསྒྲགས་ཞུ་དོ་ཞུ་ནི། དེ་ལས་དེ་བཟུམ་སྦེ་ར་ལྟ་མ་ཆུ་ཚོད་7་ལས་8་ཚུན་ཚོད་ཀྱི་འབད་བ་ཅིན་ད་རུང་ར་ངེའི་ཆ་རོགས་ཀརྨ་རྡོ་རྗེ་གིས་སྦེ་སྤ་རོ་ལས་ཏེ་རྡོ་ཀ་ཤར་པ་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་བར་ན་གི་མི་མང་རྩོད་འགྲན་འདི་ཡང་ཏེ་དངོས་མཐོང་སྦེ་ར་རྒྱང་བསྒྲགས་ཞུ་འོང་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ལས་རིམ་གཟིགས་མི་ཡོངས་ལུ་ཏེ་ཁྲལ་ཁྲལ་སྦེ་ར་དྲན་གསོ་སྦེ་ཞུ་དོ། ཏེ་ལ་ལུ་གི་ཐུགས་ལས་ཏེ་ཡིད་དེ་གིས་སྦེ་ཏེ་འདི་ག་ཏེ་གི་འདེམས་ཁོངས་ཨིན་ན་ག་ཏེ་རྫོང་ཁག་གི་ཨིན་ན་ཟེར་མི་ཏེ་ཐུགས་ལས་ཡིད་དེ་གིས་སྦེ་ཡིདཔ་ལས་བརྟེན་ཏེ་གིས་སྦེ་དྲན་གསོ་སྦེ་དེ་སྦེ་ཞུ་དོ་ཞུ་ནི་ལགས། ད་དེ་བཟུམ་མའི་གི་མ་གཞི་གིས་ད་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་འདུ་ད་སྤྱིར་བཏང་བཙག་འཐུ་གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་འགོ་འདྲེན་དང་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མཉམ་འབྲེལ་འབད་དེ་གིས་སྦེ་དེ་སྦེ་ཕུལ་དོ་ཞུ་ནི་ལགས། ཏེ་དེ་སྦེ་ཕུལ་དགོ་པའི་གི་ཏེ་དམིགས་དོན་འདི་ཡང་ཏེ་མ་པ་འབྲུག་མི་ཡོངས་ཀྱིས་མཁྱེན། དེ་བཟུམ་མའི་གི་ཚོགས་པ་གི་ཏེ་འདེམས་ངོ་ཡོངས་ཀྱིས་ཡང་ཏེ་དེ་སྦེ་མཁྱེནམ་ལས་བརྟེན་ཏེ་གིས་སྦེ་ལོགས་སུ་སྦེ་ང་བཅས་ང་རའི་ཁ་ཐུག་ལས་ཞུ་དགོཔ་ཅིག་ག་ནི་ཡང་མིན་འདུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ང་བཅས་ཀྱི་ནཱ་དར་དཀར་ན་རྫོང་ཁག་ཏེ་ལྷ་མོ་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་བར་ན་ལུ་ཏེ་མ་པ་སྤྱིར་བཏང་གི་ད་ཧ་ལམ་ཅིག་མཁྱེན་ལགས། ཚོགས་པ་གཉིས་འབདཝ་ད་ལུ་ཏེ་དང་ད་ང་ར་གི་ཨེན་ཁ་ཐུག་ལུ་སྦེ་འབད་བ་ཅིན་འབྲུག་ཕུན་སུམ་ཚོགས་པ་གི་འདེམས་ངོ་ཨིན། དེ་ལས་གཉིས་པ་གི་ཐད་ཁར་འབདཝ་ད་ལུ་འབྲུག་མཉམ་རུབ་ཚོགས་པ་གི་འདེམས་ངོ་ཨིན་ཞུ་ནི་ལགས། ད་འདི་ཚུ་ཡང་ད་ཡང་བསྐྱར་ཞུ་དོ་ལགས། ཞུ་ཐངས་ཀྱི་རིམ་པ་འདི་ཚུ་ག་ར་ཏེ་ང་བཅས་ཀྱིས་ཏེ་ཁ་རྗེ་གདམ་འཐུ་གི་ཐོག་ལས་འབད་དེ་གིས་སྦེ་ཏེ་དེ་སྦེ་དྭངས་གསལ་གྱི་ཐོག་ལས་ར་དེ་སྦེ་ཏེ་ཕྱག་ཞུ་དོ་ཟེར་ལགས། ད་རེས་ལུ་འདི་ད་སྒྲིག་གཞི་གི་སྐོར་ལས་མི་མང་རྩོད་འགྲན་གྱི་སྒྲིག་གཞི་གི་སྐོར་ལས་འདི་ཞུ་དགོཔ་གནམ་མེད་ས་མེད་ཅིག་མེད། ད་འདི་ཧ་ལམ་ད་འབྲུག་མི་ཡོངས་ཀྱིས་མཁྱེན། འདི་གི་ནང་ལས་འདེམས་ངོ་འདི་ཚུ་གིས་ཏེ་མ་བཏུབ་བཏུབ་སྦེ་ར་མཁྱེན་དོ་མནོ་བའི་གི་ད་ང་བཅས་ཀྱི་ཚོར་སྣང་འདི་ང་བཅས་ཁ་ཐུག་ལས་དེ་སྦེ་ར་བསྐྱེད་དེ་གིས་ཡོད། དེ་འབདཝ་ལས་བརྟེན་ཏེ་གིས་དྲན་གསོ་བཟུམ་སྦེ་ད་ང་བཅས་ལས་རིམ་ངོ་མ་འདི་མ་ཕུལ་ཧེ་མ་ལུ་ཡང་ཏེ་འདེམས་ངོ་གཉིས་དེ་བཟུམ་མའི་གི་ནཱ་བྱོན་མི་གི་སྐུ་མགྲོན་དང་མི་སེར་གྱི་ཡོངས་ཀྱི་དཀྱིལ་དུ་ལུ་ཡང་ཏེ་ང་རའི་ཁ་ཐུག་ལས་ཏེ་གསལ་ཏོག་ཏོ་སྦེ་ར་ཏེ་དྲན་གསོ་ཕུལ་ཡི་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཐེབས་ཅིག་ཞུ་དགོཔ་ག་ནི་མེད་ཞུ་ནི་ལགས། ད་ནཱ་ལས་མར་ང་བཅས་ཀྱིས་ད་ལས་རིམ་ངོ་མ་འདི་འགོ་བཙུགསཔ་འདྲཝ་ཅིག་འབད་བ་ཅིན་འདི་ལྟ་བུ་ན་བུ་བཟུམ་སྦེ་ར་ཨིན་ལགས། ད་འདེམས་ངོ་འདི་ཚུ་གིས་ད་ཞུ་དགོཔ་བཅར་དགོཔ་ལེ་ཤ་ཅིག་ཡོདཔ་འབདཝ་ད་ལུ་ད་ངོ་སྤྲོད་འདི་ཚུ་ཡང་ཁོང་ར་གིས་ཏེ་མི་མང་ལུ་ཞུ་སྡོད་པ་ཅིན་འདི་ཚུ་གིས་ཏེ་མི་ལང་ནི་མས་ཟེར་མནོ་སྟེ་གིས་སྦེ་ཏེ་ད་འདི་ཞུ་འདེམས་ངོ་ཚུ་གི་མཚན་དང་ཏེ་ཤེས་ཚད་ལཱ་གི་ཉམས་མྱོང་འདི་ཏེ་ལས་རིམ་འགོ་འདྲེན་འཐབ་མི་གྲོས་འཛིན་པ་ང་གིས་སྦེ་ཏེ་མི་མང་ལུ་ཞུ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནཱ་ད་ངོ་སྤྲོད་ལས་སྦེ་ཏེ་ང་གིས་འགོ་བཙུགས་གེ་ཞུ་ནི་ལགས། ད་ང་ར་གི་ཨེན་ཁ་ཐུག་ལུ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། འབྲུག་ཕུན་སུམ་ཚོགས་པ་གི་ཏེ་འདེམས་ངོ་ཏེ་ལྷ་མོ་རྫིང་ཁ་བཀྲ་ཤིས་སྡིངས་ཀྱི་འབད་བ་ཅིན་ཏེ་པྲེམ་ཀུ་མར་ཁ་ཏི་ཝ་ར་ཨིན་མས་ཞུ་ནི་ལགས། དེ་ལས་ཤེས་ཚད་ཀྱི་དབང་དུ་བཏང་པ་ཅིན་ཏེ་སློབ་དཔོན་སློབ་སྦྱོང་གི་ཏེ་མཐོ་རིམ་ཤེས་ཚད་དེ་མཐར་འཁྱོལ་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་པ་ཅིན་ཏེ་ཐིམ་ཕུག་དཔལ་འཁྱིལ་སློབ་གྲྭ་ནང་ལུ་ཏེ་ཤེས་ཡོན་གྱི་འགོ་འཛིན་སྦེ་ཕྱག་ཞུ་བའི་གི་མཐའ་མ་ལུ་ཏེ་ད་རེས་ཏེ་དར་དཀར་ན་རྫོང་ཁག་ཏེ་ལྷ་མོ་རྫིང་ཁ་བཀྲ་ཤིས་སྡིངས་ཀྱི་ཏེ་ཕུན་སུམ་ཚོགས་པ་གི་འདེམས་ངོ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་བཟུམ་སྦེ་ར་འབྲུག་མཉམ་རུབ་ཚོགས་པ་གི་ཏེ་འདེམས་ངོ་འདི་སྦེ་ནཱ་ལྷ་མོ་རྫིང་ཁ་བཀྲ་ཤིས་སྡིངས་ཀྱི་འདེམས་ངོ་འདི་འབད་བ་ཅིན་ཏེ་ཧེ་མན་གུ་རུང་ཨིན་མས་ཞུ་ནི། དེ་ལས་ཤེས་ཚད་ཀྱི་དབང་དུ་བཏང་པ་ཅིན་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་དབང་དུ་བཏང་པ་ཅིན་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ནང་ལུ་ཁྲིམས་སྲུང་འགོ་དཔོན་སྦེ་ཕྱག་ཞུ་བའི་གི་མཐའ་མ་ལུ་ཏེ་ད་རེས་ཏེ་ནཱ་དར་དཀར་ན་རྫོང་ཁག་གི་ཏེ་ལྷ་མོ་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་ཏེ་འབྲུག་མཉམ་རུབ་ཚོགས་པ་གི་འདེམས་ངོ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ནཱ་འདེམས་ངོ་གཉིས་ཀྱི་མཚན་དང་ཤེས་ཚད་ལཱ་གི་ཉམས་མྱོང་འདི་ཏེ་ང་རའི་ཁ་ཐུག་ལས་དེ་ཅིག་སྦེ་ཞུ་ཚར་ཡི་ཞུ་ནི། ད་དེ་འབདཝ་ལས་བརྟེན་ཏེ་གིས་སྦེ་དུས་ཚོད་ཁེ་ཕན་ལུ་བལྟ་སྟེ་གིས་སྦེ་ང་བཅས་ཀྱི་ལས་རིམ་ངོ་མ་འདི་ནཱ་ལས་སྦེ་འགོ་འདྲེན་འཐབ་སྟེ་གིས་ཕུལ་གེ་ཞུ་གེ་ལགས། ད་དང་པ་ར་འབྲུག་ཕུན་སུམ་ཚོགས་པ་གི་འདེམས་ངོ་གི་ཁ་ཐུག་ལས་ད་ཚོགས་པ་གི་ལྟ་བ་གཞི་རྩ་འདེམས་ཁོངས་ཀྱི་ཁས་བླངས་ག་ཅི་ཞུ་ནི་བཅར་ནི་ཡོད་རུང་ར་ད་ངོ་སྤྲོད་ཀྱི་གསལ་ཞུ་སྐར་མ་4་གི་གོ་སྐབས་འདི་ང་རའི་ཁ་ཐུག་ལས་དེ་སྦེ་ཕུལ་དོ་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་དང་འབྲེལ་ད་ལྟོ་རྒྱང་བསྒྲགས་ཊེ་ལི་བི་ཤཱན་གཟིགས་བཞུགས་མི་དང་ནཱ་ལུ་དྲི་བ་དྲིས་ལན་གྱི་གོ་སྐབས་མེད་རུང་ད་བྱོན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་དང་ང་བཅས་འབྲུག་ཕུན་སུམ་ཚོགས་པའི་གཞི་རྩ་དང་ལྟ་བ་འདྲ་མཉམ་དང་དྲང་བདེན་ཐོག་ལས་དགའ་སྐྱིད་དཔལ་འཛོམས་སྒྲུབ་ཐབས་ལུ་ང་བཅས་ཀྱི་ཁས་བླངས་ཞལ་གྲངས་ནང་ག་ཅི་ཡོད་ཟེར་ཞུ་བ་ཅིན་དཔལ་འབྱོར་གོང་འཕེལ་གྱི་ཐོག་ལས་2025་ཚུན་ཚོད་ལུ་རང་མགོ་རང་འདྲོངས་སྒྲུབ་ཚུགསཔ་འགྱོ་ནི། རྒེད་འོག་གོང་འཕེལ་ནང་ནང་འཛིན་མ་དངུལ་འབུམ་70་ཚུན་སྤྲོད་ནི། ཆུ་འཐེན་གློག་མེ་ལས་འགུལ་23་ འགོ་བཙུགས་ནི། ད་ཨ་ནི་ནང་ང་བཅས་ཀྱི་འདེམས་ཁོངས་ཁ་ཐུག་གི་སོན་བརྐོས་གློག་མེ་ལས་འཛིན་ཟླཝ་གསུམ་གྱི་ནང་འཁོད་ནང་ང་བཅས་ཀྱིས་འགོ་མ་བཙུགས་པ་ཅིན་ལོ་གཅིག་གི་ནང་འཁོད་ནང་འདི་ཐད་རི་བ་རི་འགོ་བཙུགས་ཚུགས་ཟེར་ཁས་བླངས་ཡོད་ཟེར་ཞུ་ནི། འཁོར་ལམ་ང་བཅས་ཀྱི་འཁོར་ལམ་འདི་གོང་འཕེལ་གྱི་དོན་ལས་ངོ་མ་ཅིག་ད་གོང་འཕེལ་གྱི་དོན་ལས་འཁོར་ལམ་མེད་པ་ཅིན་འབད་མི་ཚུགས་པས་ཟེར་འཁོར་ལམ་གསརཔ་འདི་ཚུ་གཞི་བཙུགས་ནི། དེ་ལས་འཁོར་ལམ་ཤར་ནུབ་ཀྱི་གཞུང་ལམ་སེལ་ནི་དང་གཅིག་ཁར་འོས་འབབ་ཡོད་ས་ལུ་ལམ་གསརཔ་སེལ་ནི་གི་ཁས་བླངས་ཡོད་ཟེར་ཞུ་ནི། གྲོང་གསེབ་ལས་ཕར་ད་ལྟོ་ཚུན་ཚོད་དར་དཀར་ན་རྫོང་ཁག་ཁ་ཐུག་ལུ་ལྟ་བཤལ་པ་གི་འོས་འབབ་ཡོད་རུང་ལྟ་བཤལ་པ་གི་ག་ནི་ཡང་འགོ་མ་བཙུགས་པས་ཟེར་ཞུ་ནི། ད་ཨ་ནི་ང་བཅས་ཀྱི་འོས་འབབ་ཡོད་ས་ལུ་འཛུལ་ཐོན་གྱི་སྒོ་ཕྱེ་ནི་གི་ཁས་བླངས་ཡོད་ཟེར་ཞུ་ནི། དེ་ལས་ཕམ་རྒན་རྒས་ཚུ་དང་དབང་པོ་སྐྱོན་ཡོད་མི་ཚུ་ལུ་ང་བཅས་ཀྱི་ཁ་ཐུག་ལས་ཕོགས་ཅིག་ད་རྒན་རྒས་ཚུ་ལུ་ལོ་65ཚང་མི་འདི་ཚུ་ལུ་རྒས་ཕོགས་ཅིག་དང་ཨ་ཙི་རེ་མ་དངུལ་གྱི་ཐོག་ལས་སྦེ་རྒྱབ་སྐྱོར་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ཟས་རིགས་ཀྱི་ཐད་ཁར་ཡོདཔ་ད་ང་བཅས་ཀྱི་སློབ་གྲྭ་ལྟེ་བ་ཚུ་ཨ་ཙི་རེ་ལེགས་བཅོས་འབད་དེ་སློབ་གྲྭ་ལྟེ་བ་ཚུ་དེ་སྦེ་ར་བཞག་ནི་གི་ཁས་བླངས་ཡོད་ཟེར་ཞུ་ནི། དེ་ལས་ཡན་ལག་སློབ་གྲྭ་འདི་ཚུ་སྤྱི་འོག་རེ་རེ་ནང་ཡན་ལག་སློབ་གྲྭ་འདི་ཚུ་འགོ་བཙུགས་ནི་གི་འཆར་གཞི་ཡོད་ཟེར་ཞུ་ནི། དེ་ལས་སློབ་རིམ་10པ་ལས་སྐུ་གི་ཚེ་གིས་མ་བཟུང་པར་ཁོང་སློབ་རིམ་11པ་ནང་འགྱོ་མ་ཚུགས་མི་འདི་ཚུ་ལུ་ལོག་སྟེ་ར་གཞུང་གི་མ་དངུལ་གྱི་ཐོག་ལས་ར་ཁོང་གིས་ལོག་སྟེ་ལོ་གཅིག་འབད་མི་དཔེ་ཆ་ལྟ་ཚུགས་ཟེར་ཞུ་ནི། དེ་ལས་ལོ་གཉིས་འབདཝ་ད་ཡང་ཁོང་གིས་མཐར་མ་འཁྱོལ་བ་ཅིན་ང་བཅས་ཀྱིས་ཁོང་གི་དོན་ལས་ལེགས་བཅོས་ཀྱི་སྦྱོང་བརྡར་ལག་རྩལ་སྦྱོང་བརྡར་འདི་ཚུ་བྱིན་ནི་གི་འཆར་གཞི་ཡོད་ཟེར་ཞུ་ནི། དེ་ལས་ད་ལྟོ་ཡང་ང་བཅས་ཀྱི་གཡུས་སྒོམ་ལས་ཕར་ ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ད་ལྟོ་བཟུམ་འབད་བ་ཅིན་ཏེ་འབྲུག་ཕུན་སུམ་ཚོགས་པ་གི་འདེམས་ངོ་གི་ཁ་ཐུག་ལས་ཏེ་སྐར་མ་བཞི་གི་ངོ་སྤྲོད་ཀྱི་གསལ་བཤད་དེ་དེ་སྦེ་མི་མང་ལུ་ཞུ་ཚར་ཡི་ཞུ་ནི་ལགས། ད་འདི་དང་འབྲེལ་ཏེ་གིས་སྦེ་འབྲུག་མཉམ་རུབ་ཚོགས་པ་གི་འདེམས་ངོ་གི་ཁ་ཐུག་ལས་གསལ་ཞུ་འདི་དང་འབྲེལ་ཏེ་གིས་སྦེ་ད་འབྲུག་ཕུན་སུམ་ཚོགས་པ་ལུ་ལགས་ཁ་དྲི་བ་ཞུ་ནི་གི་སྐར་མ་གཉིས་ཀྱི་གོ་སྐབས་ལགས། ལགས་སོ་བཀའ་དྲིན་ཆེ། ང་རའི་ཁ་ཐུག་ལས་དྲི་བ་འདི་ནི་ཆ་རོགས་འདི་ལུ་ག་དེ་སྦེ་ཡོད་ཟེར་བ་ཅིན། ཁ་ཙ་ཁ་ཉིནམ་ང་བཅས་རྒེད་འོག་མང་ཤོས་ཅིག་ནང་འགྱོ་འབདཝ་ད་ཁོ་ར་གི་ཁ་ཐུག་ལས་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གིས་མི་སེར་དམངས་ལུ་ཕན་པའི་ཁས་བླངས་འདི་ཚུ་ཁོ་ར་གི་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་སྒྲུབ་ནི་གི་གོ་སྐབས་མ་པ་ལས་ར་མེད་མི་ལོ་རྒྱུས་འདི་ཚུ་གསུངམ་ཨིན་པས། ད་ལྟོ་འབདཝ་ད་ཁོ་གི་ཁ་ཐུག་ལས་ད་འཆར་གཞི་12པ་ནང་ཡོད་མི་རྒེད་འོག་ནང་བཞིན་མ་དངུལ་12པ་ནང་འདི་འབུམ་50ཐམ་པ་ལས་བརྒལ་མེད། ད་ལྟོ་འབདཝ་ད་ཁོང་གི་ཁས་བླངས་ནང་འདི་འབུམ་70ཟེར་ཡོད་པའི་ལོ་རྒྱུས་ནང་གསུངམ་ཨིན་པས། ཨ་ནི་འབདཝ་ད་ང་རའི་ཁ་ཐུག་ལས་དྲི་བ་འདི་ང་བཅས་ཀྱི་འབྲུག་མཉམ་རུབ་ཁ་ཐུག་གི་མི་སེར་ཡོངས་ཀྱི་མི་སེར་ཡོངས་ལུ་ཕན་ཐོགས་ཡོད་མི་ཁས་བླངས་འདི་གུ་བཀག་རྐྱབ་དོ་བཟུམ་ཅིག་སྦེ་ང་ར་གིས་མཇལ་ཡི་ཟེར་ཞུ་ནི། འདི་གི་སྐོར་ལས་ཨ་ཙི་གསུང་གནང་ད་ཞུ་ནི། ལགས་སོ་བཀའ་དྲིན་ཆེ། བཀག་རྐྱབ་མེན། དེ་འབདཝ་ད་ཏེ་ནཱ་བུ་གིས་ཕུལ་མི་ཁས་བླངས་ག་ར་སྒྲུབ་མ་ཚུགས་ཟེར་ཞུཝ་མ་གཏོགས་ང་བཅས་ཀྱི་བཅའ་ཁྲིམས་ཆེན་མོ་ནང་ཡང་མེད་མི་ལ་ལུ་ཅིག་ཡོད་ཟེར་ཞུ་ཞུཝ་ཙམ་ཅིག་ཨིན་ཟེར་ཞུ་ནི། ད་སློབ་རིམ་10པ་ལས་ཕར་སྐུ་གི་ མ་ལང་རུང་ནཱ་བུ་གིས་འབད་བ་ཅིན་ལོ་རིམ་11པ་དང་12པ་ཚུན་ཚོད་ཁོང་ལུ་དཔེ་ཆ་ལྟ་ནི་གི་གོ་སྐབས་ཕུལ་ནི་ཨིན་ཟེར་ཞུ་ནི་ལུ་ང་གིས་འདི་སྒྲུབ་མི་ཚུགས་ཟེར་ཞུ་ཞུཝ་ཨིན། འདི་ག་དེ་སྨོ་ཟེར་བ་ཅིན་ང་བཅས་ཀྱི་བཅའ་ཁྲིམས་ཆེན་མོ་ནང་ཞུ་སྟེ་ཡོད། ད་བཅའ་ཁྲིམས་ཆེན་མོ་གི་ཡིག་ཆ་ཅིག་ང་གིས་ཨིང་སྐད་ནང་སྦེ་ཕུལ་གེ་ལགས། ད་བཅའ་ཁྲིམས་ཆེན་མོ་ནང་ཨ་ནི་སྦེ་འཁོད་དེ་ཡོད་ལགས། Article 9, Section 16. The state shall provide free education to all children of school-going age up to 10th standard and ensure that technical and professional education is made generally available and that higher education is equally accessible to all on the basis of merit ཟེར་འཁོད་དེ་ཡོད་ལགས། ད་ཨ་ནི་གཞི་བཞག་སྟེ་གིས་ང་བཅས་འབྲུག་མི་ཡོངས་ཀྱི་འགན་ཁུར་སྦེ་འགྱོ་འོང་ལགས། བཅའ་ཁྲིམས་ཆེན་མོ་གི་ག་དེ་སྦེ་ཡོད། བཅའ་ཁྲིམས་ཆེན་མོ་གི་བདག་འཛིན་འབད་ནི་དང་བཅའ་ཁྲིམས་ཆེན་མོ་ལུ་གུས་ཞབས་འབད་ནི་འདི་ད་ང་བཅས་ཀྱི་འབྲུག་མི་ཡོངས་ལུ་ཕོག་འོང་ལགས། ཏེ་ཨ་ནི་གིས་སྦེ་ཧེ་མ་པི་ཨི་ཨེག་ཛམ་མ་པ་ལས་ར་མེདཔ་སྦེ་བཞག་ནི་ཟེར་ཟེར་དོ་བཟུམ་ད་ལྟོ་ནཱ་བུ་གིས་ཨ་ནི་ཁས་བླངས་གསལ་བསྒྲགས་ནང་བཙུགསཔ་ད་ལུ་ད་ནངས་པ་གནངས་ཚེ་ག་དེམ་ཅིག་སྦེ་ནཱ་བུ་གིས་རྒྱལ་ཁ་ཐོབ་པ་ཅིན་ད་ཕར་ལྡོག་ཕྱོགས་ཀྱིས་བཀག་དགོཔ་ཐོན་འོང་ལགས། ཏེ་ལྡོག་ཕྱོགས་ཀྱིས་བཀགཔ་ད་ལུ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་མ་གཞི་གིས་ད་ལྟོ་ད་དྲན་གསོ་བཟུམ་ཅིག་སྦེ་ཞུ་གེ་ལགས། ད་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ཁར་ལུ་འདི་བཟུམ་གྱི་མི་མང་རྩེད་འགྲན་འདི་འགོ་འདྲེན་འཐབ་འབདཝ་ད་ལུ་ད་ཨིང་སྐད་ཀྱི་ཚིག་འབྲུ་རེ་རེ་གཉིས་གཉིས་ལག་ལེན་འཐབ་ད་འདི་ང་གིས་བཀག་མི་རྐྱབ། ཏེ་ད་ལྟོ་གི་ནང་ལུ་འགོ་ཐོག་འབད་ནི་གི་བཀག་ཡང་མ་རྐྱབ། ཏེ་འདི་བཟུམ་སྦེ་ར་ད་མཉམ་རུབ་ཚོགས་པ་ཡང་དེ་སྦེ་ལག་ལེན་འཐབ་པ་ཅིན་བཀག་རྐྱབ་ནི་གི་འོས་འབབ་ཅིག་མེད། གོ་སྐབས་འདྲ་མཉམ་ཕུལ་དགོ་པས། ཏེ་ད་ཐུགས་ཁར་བསྣམ་དགོཔ་འདི་རྒྱལ་ཡོངས་ཀྱི་གནས་ཚད་ཁར་འབདཝ་ད་ལུ་ད་ཚིག་འབྲུ་རེ་རེ་གཉིས་གཉིས་འདི་ཁྱད་མིན་འདུག་ལགས། དེ་འབདཝ་ད་ལུ་ད་ག་ར་དེ་སྦེ་གི་ཨིང་སྐད་ཐོག་ལས་སྦེ་མཛད་འབད་བ་ཅིན་དུམ་གྲ་ཅིག་ད་ཡང་གསན་མི་དང་གཟིགས་མི་འདི་ཚུ་ལུ་ཏེ་སྟབས་མ་བདེཝ་ཡོདཔ་སྦེ་ཏེ་དྲན་གསོ་བཟུམ་སྦེ་ཞུ་དོ་ཞུ་ནི། ལགས་སོ་ལགས། འདི་ལུ་ད་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་བསམ་པ་རྫོགས་དང་མ་རྫོགས་ཀྱི་འབད་རུང་འདྲ་ཡང་དྲི་བ་འབད་རུང་བསམ་འཆར་འབད་རུང་ད་རུང་སྐར་མ་2ཀྱི་གོ་སྐབས་ལགས། ང་རའི་ཁ་ཐུག་ལས་ཞུ་བ་ཅིན་ད་ཁོ་རའི་ཁ་ཐུག་ལས་ནཱ་ནི་ཆ་ར་འདི་གིས་འདི་གསུངས་མི་མས་པ། ཀླཱསི་10ནང་ལས་ཡར་ད་ང་བཅས་ཀྱི་བཅའ་ཁྲིམས་ཆེན་མོ་ལྟར་དུ་མ་པ་ལས་ར་འདི་བཅའ་ཁྲིམས་ཆེན་མོ་གི་འགལ་བ་ཨིན་ཟེར་གསུངས་དོ་བཟུམ་ཅིག་སྦེ་ང་ཧ་གོ་ཡི། འདི་རྩ་དང་པོ་ལས་མེན། ང་བཅས་མི་སེར་འདི་ཚུ་ལུ་ཤེས་རིག་གི་གོ་སྐབས་ཡར་སེང་གནང་སྟེ་གིས་སྦེ་གནངམ་འབདཝ་ད་ང་བཅས་ཀྱི་རྒྱལ་ཁབ་ཁ་ཐུག་ལས་སི་ཊེཊ་ཁ་ཐུག་ལས་ཨ་ནི་བཟུམ་གོ་སྐབས་འདི་གནང་པ་ཅིན་ང་བཅས་ར་མི་སེར་ཡོངས་སློབ་ཕྲུག་ཡོངས་ལུ་གནམ་མེད་ས་མེད་ཕན་པ་སྦོམ་སྦེ་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་ད་རུང་ལོག་ཅི་ར་ཞུ་དོ་འབད་བ་ཅིན་འདི་ང་བཅས་ཀྱི་ཁས་བླངས་གསལ་བསྒྲགས་འདི་མི་སེར་ཡོངས་ལུ་བསྟུན་ཆ་འབད་དེ་གིས་སྦེ་ནཱ་ཁས་བླངས་གསལ་བསྒྲགས་དྲང་སོང་སྦེ་ང་བཅས་འབྲུག་མཉམ་རུབ་ཚོགས་པ་གིས་བཙུགས་བཙུགསཔ་ཨིན། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱི་བཅའ་ཁྲིམས་ཆེན་མོ་འགལ་བའི་ཟེར་སླབ་མི་འདི་རྩ་དང་པོ་ལས་མི་བདེན་པས་ཟེར་ཞུ་ནི། ལགས་སོ། ད་ཕར་ལས་འབྲུག་མཉམ་རུབ་ཚོགས་པའི་འདེམས་ངོ་བའི་ཁ་ཐུག་ལས་འདི་ནང་ལུ་དྲི་བ་ཟེར་ཏེ་ད་འདི་ཚུ་ཅིག་མིན་འདུག། ཏེ་བསམ་ལན་བཟུམ་སྦེ་ཨིན་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཕུན་སུམ་ཚོགས་པའི་ཁ་ཐུག་ལས་ཏེ་ད་རུང་སྐར་མ་2ལགས། མཉམ་རུབ་ཀྱི་ལྟ་བ་ནང་ཡོདཔ་དང་མེདཔ་ཀྱི་བར་ན་གི་ས་སྟོང་བསུབ་ནི་གི་ཨིན་མས། འདི་དང་འཁྲིལ་ཁྲལ་གྱི་ཐབས་ལམ་ཁྲལ་གྱི་ཁྲིམས་ལུགས་བསྒྱུར་བཅོས་འབད་ནི་ཡང་ན་ལེགས་བཅོས་འབད་ནི་འདི་ཚུ་ག་ནི་ཡང་མ་མཐོང་ཟེར་ཞུ་ནི་ལགས། ཏེ་ནཱ་བུ་གིས་ད་མི་མང་ག་ར་ལུ་ག་རི་ཉོ་ནི་གི་ཁྲལ་མེདཔ་འབུམ་15འབད་མི་ཕུལ་ནི་འདི་ང་བཅས་ཀྱིས་གསང་བ་གི་ཐོག་ལས་སྦེ་ཞུ་མ་ལུསཔ་བྱིན་ནི་ཟེར་བཞག་བཞགཔ་ཨིན་ཟེར་ཨ་ནི་སྦེ་ཡང་གོ་ཡི། ཏེ་འདི་བཟུམ་སྦེ་ར་ནཱ་བུ་གིས་ཁྲལ་གྱི་ཁྲིམས་ལུགས་བསྒྱུར་བཅོས་འབད་ནི་གི་ཡོདཔ་ཨིན་ན་ཡང་ཨ་རྟག་ལུ་བཟུམ་སྦེ་ཁྲལ་གྱི་བཞག་ནི་གི་མནོ་བསམ་ཡོདཔ་ཨིན་ན་ཨ་ནི་ཞུ་གནང་ཟེར་ཞུ་ནི་ལགས། ལགས་ སོ་ལགས། ད་དུམ་གྲ་ཅིག་ནཱ་གི་སྒྲིག་གཞི་གི་སྐོར་ལས་ད་ལྟོ་མ་མཁྱེན་པས་ཞུ་ནི་ལགས། ད་ད་ལྟོ་གི་ནང་ལས་ཏེ་ཕར་གྱི་བསམ་ལེན་འབད་བ་ཅིན་ནཱ་གི་ད་ནཱ་གི་ཚོགས་པ་གི་སྐོར་ལས་ཞུ་སྟེ་འབད་རུང་འདྲ་ལོག་སྟེ་བསམ་ལེན་ཕུལ་ཏེ་ཨིན་རུང་འདྲ་ད་གོ་སྐབས་དེ་དེ་ཅིག་སྦེ་ཞུ་དོ་ཡི་ཞུ་ནི་ལགས། ད་དྲི་བ་ཞུ་ནི་གི་ཏེ་གོ་སྐབས་ད་ཐོབ་ལགས། ད་འབྲུག་མཉམ་རུབ་ཚོགས་པ་གི་འདེམས་ངོ་གི་ཁ་ཐུག་ལས་ད་ངོ་སྤྲོད་ཀྱི་གསལ་བཤད་ཀྱི་དོན་ལས་སྐར་མ་4གི་གོ་སྐབས་ང་རའི་ཁ་ཐུག་ལས་ཕུལ་དོ་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། འབྲུག་པའི་མི་སེར་ཡོངས་ལུ་ཏེ་འབྲུག་རྒྱལ་ཁབ་ཀྱི་གཞུང་གཡོགཔ་སྒེར་ནང་ཕྱག་ལཱ་གནང་མི་ཆ་ཁྱབ་དྲག་ཁག་གསུམ་གྱི་དམག་མི་དང་འགོ་དཔོན་ཆ་ཁྱབ་དེ་ལས་སི་ཀུལ་ནང་སློབ་གྲྭ་ནང་ལས་ཕར་གྱི་སློབ་སྟོན་པ་ཚུ་དེ་ལས་ང་བཅས་ཀྱི་འགོ་ཐོག་བཙག་འཐུ་ནང་བཅའ་མར་གཏོགས་མི་སྲིད་དོན་ཚོགས་པ་བཞི་ཨ་ནི་ག་ར་ལུ་ད་རེས་ང་བཅས་འབྲུག་མཉམ་རུབ་ཚོགས་པ་ལུ་བཙག་འཐུ་གྲུབ་གནང་མི་འདི་ལུ་ང་རའི་ཁ་ཐུག་ལས་ག་ར་ལུ་བཀའ་དྲིན་དགའ་ཚོར་དང་གཅིག་ཁར་བཀའ་དྲིན་ཆེ་ཟེར་ཞུ་ནི། ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་འདི་གཙོ་བོ་འདི་ར་ང་བཅས་མི་སེར་མཉམ་ཚུ་མི་སེར་ག་ར་འབྲུག་པའི་མི་སེར་ག་ར་དང་གཅིག་ཁར་བསྟུན་གྲོས་འབད་དེ་གིས་སྦེ་བཟོ་བཟོཝ་ང་བཅས་ཀྱི་མི་སེར་གྱི་ཁས་བླངས་ཨིན་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ཏེ་གིས་ད་ང་རའི་ཁ་ཐུག་ལས་གཙོ་རིམ་ང་བཅས་ཀྱི་ཁས་བླངས་ནང་ག་ཅི་ཡོད་ཟེར་བ་ཅིན་དང་པ་ར་ང་བཅས་ཀྱི་སྨན་ཁང་གི་ཞབས་ཏོག་འདི་མི་སེར་ཡོངས་ལུ་ག་ར་ལུ་ཆ་ནི་ཡོདཔ་ཅིག་སྦེ་བཟོ་ནི་ཨིན་ཟེར་འདི་ཞུ་དོ་ཟེར་ཞུ་ནི། གཉིས་པ་ལུ་ང་བཅས་ཀྱི་ཤེས་རིག་གི་ཀི་ལཱསི་10གི་ཀཊ་ཨོཕ་པོའིནཊ་ཟེར་ཞུཝ་ཨིན་པས། ཨ་ནི་འདི་མེདཔ་སྦེ་ཀི་ལཱསི་10ནང་ལས་པཱསི་འཐོན་ཚརཝ་ཅིག་11དང་12ནང་གཞུང་གིས་དང་ཅིག་འཐབ་སྦེ་སྦེ་ཤེས་ཡོན་གྱི་གོ་སྐབས་བྱིན་ནི་ཟེར་ཞུ་ནི། གསུམ་པ་ལུ་ང་བཅས་ཀྱི་ཨམ་སྲུ་ཨ་ལུ་འདི་ཚུ་ད་ཨམ་སྲུ་འདི་ཚུ་གི་ཡ་ང་བཅས་ཀྱི་གཞུང་གཡོགཔ་ཨམ་སྲུ་འདི་ཚུ་ག་དེམ་ཅིག་སྦེ་ཨ་ལུ་སྐྱེ་བའི་གོ་སྐབས་ནང་ལུ་ཁོང་ར་ལུ་ཟླཝ་དྲུག་གི་ཆུ་ཊི་སྟོང་པ་སྦེ་ཁོང་ར་གི་ཏོ་ལོབ་སྟོང་པ་སྦེ་གནང་ནི་ཅིག་ཡོད་པས། འདི་ཙོགས་ཐེབས་ཅིག་སྦེ་ང་བཅས་གྲོང་གསེབ་ནང་ལས་ཕར་ཡོད་མི་ཨམ་སྲུ་བུ་ཚུ་ལུ་ང་བཅས་ཀྱིས་ཨ་ལུ་སྐྱེ་བའི་སྒང་ལུ་ང་བཅས་ག་དེམ་ཅིག་སྦེ་འབྲུག་མཉམ་རུབ་ཚོགས་པ་འདི་ཡ་མི་སེར་ཡོངས་ཀྱིས་གོ་སྐབས་གནང་ཞིནམ་ལས་བཙག་འཐུ་གྲུབ་གནང་པ་ཅིན་ཁོང་ལུ་ཡང་ཁོང་ར་གི་འཐུས་འདི་ཉིནམ་རེ་རེ་450སྦེ་རྩིས་རྐྱབ་སྟེ་གིས་ཟླཝ་དྲུག་གི་ཨ་ལུ་གསོ་ནི་དང་ཨའི་གི་གསོ་སྒྲིང་སྒྲིང་བཞག་ཐབས་ཀྱི་དོན་ལས་གནང་ནི་ཨིན་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ང་ད་རུང་ལོག་ཅི་ར་སྨན་ཁང་གི་ཞབས་ཏོག་གི་སྐོར་ལས་ཨ་ཙི་ཞུ་དོ་འབད་བ་ཅིན་ད་ད་ལྟོ་ཚུན་ཚོད་ང་བཅས་མི་སེར་ནོར་འཚོ་ཕོག་མི་ཆ་ཁྱབ་ཐག་རིང་ས་མཐའ་ཟུར་ལས་ཕར་ཡོད་མི་ཆ་ཁྱབ་ཐིམ་ཕུག་ལུ་ད་རིས་ནངས་པ་སྨན་བཅོས་འབད་བར་ལྷོད་དགོཔ་ཨིན་པས་ཟེར་ཞུ་ནི། ཁྱེད་ཚོ་ཌོག་ཊར་སི་པེ་ཤ་ལིསཊ་འདི་ཚུ་གི་ཞབས་ཏོག་ཐོབ་མི་ཚུགས་པའི་དཀའ་ངལ་འདུག་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་གྲོང་གསེབ་ནང་ལས་ཕར་ང་བཅས་ཀྱི་རྫོང་ཁག་ནང་ལས་ཕར་ག་ཡོད་མི་སྨན་ཁང་འདི་ཚུ་ཡར་དྲག་བཟོ་སྟེ་གིས་སྦེ་ང་བཅས་ཀྱི་མ་ཨལ་ཊ་ར་སའུནཌ་ལོ་ཨིན་ཌོ་སི་ཀོ་པི་ལོ་ཁྲག་ཅེག་རྐྱབ་མི་ཅ་ལ་འདི་ཚུ་དེ་ལས་ཌོག་ཊར་ཁྱེད་ཚོ་འདི་ཚུ་མ་མི་སེར་ཡོངས་ལུ་རང་གི་སྒོ་ཁར་ཐོབ་ནི་ཡོདཔ་ཅིག་སྦེ་བཟོ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ། ད་ད་ལྟོ་འབྲུག་མཉམ་རུབ་ཚོགས་པ་གི་འདེམས་ངོ་གི་ཁ་ཐུག་ལས་མི་མང་ལུ་གསལ་ཞུ་དང་འབྲེལ་ཏེ་གིས་སྦེ་ཏེ་ཁས་བླངས་ཨིན་རུང་འདྲ་ལྟ་བ་འབད་རུང་གཞི་རྩ་འབད་རུང་འདྲ་འདི་གི་ཐོག་ལུ་འབྲུག་ཕུན་སུམ་ཚོགས་པ་གི་འདེམས་ངོ་ཁ་ཐུག་ལས་དྲི་བ་ཞུ་ནི་གི་དོན་ལས་སྐར་མ་2ལགས། ལགས་སོ། ད་ལྟོ་ནཱ་གིས་ཞུ་ཡི་མས། གསོ་བ་གི་ཞབས་ཏོག་གནམ་མེད་ས་མེད་ལེགས་ཤོམ་འདུག། ཏེ་ང་བཅས་ཀྱིས་ཡང་རྒྱབ་སྐྱོར་ཡོད་ལགས། ད་ཨ་ནི་བཟུམ་ར་འགྱོ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་མས་ལགས། ང་བཅས་ཀྱི་འབྲུག་མི་ཡོངས་ལུ་ཞབས་ཏོག་ཕུལ་ཚུགས་ནི་མས། དེ་འབདཝ་ད་ད་ཨ་ནི་ང་བཅས་ཀྱིས་ཨ་ཙི་ཅིག་དོགས་པ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་བིལ་ཌིང་འདྲཝ་འབད་བ་ཅིན་གཞུང་གིས་མ་དངུལ་བཙུགས་སྦེ་རྐྱབ་ཚུགས་པས་ལགས། དེ་འབདཝ་ད་ཌོག་ཊར་ཁྱད་ཆོས་ཚུ་ད་ཌོག་ཊར་གཅིག་མཐར་འཁྱོལ་ནི་གི་དོན་ལས་ལོ་དྲུག་དགོ་པས་ལགས། ཏེ་ད་ལྟོ་ཌོག་ཊར་གྱི་སྦྱོང་བརྡར་ནང་འགྱོ་མི་ཁལ་གཅིག་ལྔ་ལས་བརྒལ་མིན་འདུག་ལགས། ལོ་རེ་གི། ཏེ་ཨ་ནི་གིས་སྦེ་ད་ཨ་ནི་བཟུམ་ནང་ ཏེ་ང་བཅས་ཀྱིས་བིལ་ཌིང་ཡང་རྐྱབ་ཚུགས་པས། ཇ་ཆས་ཡང་བཙུགས་ཚུགས་པས། དེ་འབདཝ་ད་ཌོག་ཊར་འདི་ག་དེ་སྦེ་བཙུགས་ཚུགསཔ་ཨིན་ན་ད་ཨ་ནི་སྐོར་ལས་ནཱ་བུ་གིས་ཨ་ཙི་ཅིག་ཁ་གསལ་སྦེ་ཞུ་གནང་ཟེར་ཞུ་ནི་ལགས། ད་རུང་ལོག་ཚར་གཅིག་ཞུ་དགོ་པས། ད་ང་བཅས་ཀྱི་ཁས་བླངས་འདི་འབྲུག་མཉམ་རུབ་ཚོགས་པ་གི་ཁས་བླངས་འདི་མི་སེར་ཡོངས་ཀྱི་དོན་ལས་ཁས་བླངས་སྒྲུབ་སྒྲུབ་ཨིན་ཟེར་ཞུ་ནི། ད་ནཱ་གི་དྲི་བ་ཨིན་པས། ཌོག་ཊར་མཁས་མཆོག་འདི་ཚུ་ད་འབྲུག་རྒྱལ་ཁབ་ནང་གནམ་མེད་ས་མེད་ཉུང་མས་ཟེར་ག་དེ་སྦེ་སྒྲུབ་ནི་ཨིན་ན་ཟེར་ལོག་ལོག་འདི་གུ་དྲི་བ་བཀོདཔ་ཨིན་པས། ད་ཧེ་མ་འབྲུག་ཕུན་སུམ་ཚོགས་པ་འདི་ག་ང་ཡང་འབྲུག་ཕུན་སུམ་ཚོགས་པ་དང་ཕྱག་ཞུ་ཡི། ཨ་ནི་ག་ཡང་ང་བཅས་སྨན་ཁང་ཐམས་ཅད་ཁ་ལས་ཕར་ད་ཅ་ཆས་འདི་ཚུ་འདྲཝ་མ་འདྲཝ་ཕར་གཞི་བཙུགས་འབད་དགོ་པས། ང་བཅས་ཀྱི་ཨེམ་བུ་ལེནསི་འདྲཝ་ཕར་གཉིས་གཉིས་གསུམ་གསུམ་བསྐྱལ་དགོ་པས། སྟབས་བདེཝ་མ་བདེཝ་ལེ་ཤ་ཅིག་ཐོན་མི་མས། ཌོག་ཊར་འདི་ཚུ་མ་ལངམ་ལས་བརྟེན་ཏེ་གིས་སྦེ་ང་བཅས་ཊེ་ནིང་ནང་ལས་ཕར་ལེ་ཤ་ཅིག་བཏང་ཡི། འདི་ཙོགས་ཐེབས་ཅིག་སྦེ་ད་རིས་ང་བཅས་ཁས་བླངས་ནང་ཡོད་མི་ད་རྫོང་ཁག་20ནང་ཌོག་ཊར་མཁས་མཆོག་འདི་ཚུ་བཙུགས་དགོ་ག་ཅི་ལོ་བཙུགས་དགོཔ་ཨིནམ་ལས་བརྟེན་ཏེ་སྦེ་ང་བཅས་ཀྱིས་ཌོག་ཊར་མཁས་མཆོག་འདི་ཚུ་མང་ཤོས་ཅིག་ཕྱི་ཁ་ལས་ང་བཅས་ཀྱིས་ལེན། འདི་གི་བར་ན་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཡོད་མི་ཌོག་ཊར་ཊེ་ནིང་སྦྱོང་བརྡར་འབད་མི་ཆ་ཁྱབ་ལུ་གོ་སྐབས་ཅིག་བྱིན། འདི་གི་བར་ན་ནམ་ཅིག་འབདཝ་ད་ང་བཅས་ར་གི་ཌོག་ཊར་འདི་ཚུ་ནཱ་འབྲུག་རྒྱལ་ཁབ་ལུ་ལྷོད་མི་ཆ་ཁྱབ་ནཱ་ང་བཅས་ཀྱི་ག་ཅི་ལོ་གསོ་འབད་རུང་ཕྱི་རྒྱལ་ཁབ་ཀྱི་ཌོག་ཊར་འདི་ཚུ་ཏེ་ལོག་ཁོང་ར་གི་རྒྱལ་ཁབ་ནང་བཏང་ཚུགས་པས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་དེ་ལུ་ད་འབྲུག་ཕུན་སུམ་ཚོགས་པ་གི་འདེམས་ངོ་གི་ཁ་ཐུག་ལས་དེ་ནང་ལུ་ཡང་བསམ་པ་རྫོགས་མ་རྫོགས་ཀྱི་དྲི་བ་འབད་རུང་བསམ་འཆར་འབད་རུང་ལོག་སྟེ་ར་སྐར་མ་གཉིས་ཀྱི་གོ་སྐབས་ཡོད་ལགས། མ་པ་བསམ་པ་མ་རྫོགས་ཟེར་ཞུ་ནི་ལགས། ད་རུང་ཕར་ལས་ད་ཅི་ཞུ་མི་ང་བཅས་ཨ་ལོ་སྐྱེས་མི་ཨམ་སྲུ་འདི་ཚུ་ལུ་མ་དངུལ་གྱི་རྒྱབ་སྐྱོར་རིལ་བུམ་སྦེ་འདུག་ལགས། ཏེ་དེ་སྦེ་འབད་ཚུགས་པ་ཅིན་རབ་ཨིན་མས་ལགས། དེ་འབདཝ་ད་ད་2017ལུ་ག་དེམ་ཅིག་ང་བཅས་ཀྱི་ཨམ་སྲུ་འདི་ཚུ་གི་ཨ་ལོ་སྐྱེ་ནུག་ག་ཟེརཝ་ད་10857་གྱི། དེ་ལས་ཨ་ནེམ་ཅིག་ར་དཔེ་སྦེ་བཞག་པ་ཅིན་ད་ཨ་ནེམ་ཅིག་ལུ་ཉིནམ་རེ་ཟླཝ་རེ་ག་དེམ་ཅིག་འགྱོ་ནི་མས། ཉིནམ་རེ་ནཱ་བུ་གི་450ཨིན་མས། ཟླཝ་རེ་ག་དེམ་ཅིག་འགྱོ་ནི་མས། དེ་ལས་ལོ་གཅིག་ནང་ག་དེམ་ཅིག་འགྱོ་ནི་མས། དེ་ལས་ལོ་ལྔ་གི་ནང་འཁོད་ནང་ལུ་ག་དེམ་ཅིག་འགྱོ་ནི་མས། ཨ་ནེམ་ཅིག་ནཱ་བུ་གིས་ཧེ་མ་ལས་ར་རྩིས་རྐྱབ་བལྟ་ཡི་ག་ཟེར་ཞུ་ནི་ལགས། ད་ཨ་ནེམ་ཅིག་རྩིས་རྐྱབ་སྦེ་ག་དེམ་ཅིག་མ་དངུལ་དགོ་ནི་མས། ད་ཨ་ནེམ་ཅིག་མ་དངུལ་ང་བཅས་ཀྱིས་ག་དེ་སྦེ་བཏོན་ཚུགས་ག། ཏེ་ང་བཅས་འདི་རྒྱལ་ཁབ་སྤྱང་ཀ་འབད་ནི་འདི་གིས་རོགས་ཀྱི་རྒྱལ་ཁབ་ལས་གོང་འཕེལ་གྱི་དོན་ལས་ཏི་རུ་བསྐྱི་དགོ་པས། ད་རོགས་ཀྱི་རྒྱལ་ཁབ་ནང་ཨ་ནི་བཟུམ་འདི་ང་བཅས་ཀྱིས་ད་ལྟོ་ཚུན་ཚོད་དགོ་ཡང་མ་དགོ། ད་ཨ་ནི་བཟུམ་ད་ནཱ་བུ་གིས་འདི་ཨ་ནེམ་ཅིག་ཚུགསཔ་ཨིན་མས། ཨ་ནི་བཟུམ་ཞབས་ཏོག་ཕུལ་ཚུགས་པས་ཟེར་རོགས་ཀྱིས་ང་བཅས་ཀྱི་གོང་འཕེལ་གྱི་དོན་ལས་ཡང་ཏི་རུ་མ་བྱིན་པ་ཅིན་ད་ག་དེ་སྦེ་འགྱོ་འོང་ག་ཟེར་ཕྱག་གི་ཅིག་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་ང་བཅས་ཀྱི་ཨ་ལོ་འདི་ཚུ་གཡུས་ཁ་ལས་ཕར་ང་བཅས་ཨམ་སྲུ་འདི་ཚུ་གིས་ཨ་ལོ་སྐྱེས་འབདཝ་ད་ད་ང་བཅས་ཀྱི་གྱངས་ཁ་ཧེ་མ་གི་ཨ་ནི་བལྟཝ་འདྲཝ་འབད་བ་ཅིན་2017གྱི་བལྟཝ་འདྲཝ་འབད་བ་ཅིན་ཧ་ལམ་ཁོ་ར་སླབ་དོ་བཟུམ་ཨིན། 10000་57ཨ་ནེམ་ཅིག་གི་རྩིས་འདུག། འདི་ཙོགས་ཐེབས་ཅིག་སྦེ་ང་ར་འབད་རུང་འདི་རྩིས་འདི་ནེམ་ཅིག་སྦེ་ར་ཐོནམ་མས། ཏེ་གྲོང་གསེབ་ནང་ལས་ཕར་གྱི་ཨམ་སྲུ་འདི་ཚུ་གི་ཨ་ལོ་སྐྱེ་མི་འདི་ཚུ་གི་པར་སེན་ཊེཇ་བརྒྱ་ཆ་ལས་བལྟཝ་འདྲཝ་འབད་བ་ཅིན་62་པར་སེན་ཊེཇ་62གོ་ཆ་ཐོན་ནི་མས། ཉིནམ་རེ་རེ་ལུ་ཁོང་གིས་450སྦེ་རྩིས་རྐྱབ་འདྲཝ་འབད་བ་ཅིན་ཟླཝ་གཅིག་ནང་13500དེ་ཅིག་ཐོན་ནི་མས། ཟླཝ་དྲུག་གི་རྩིས་རྐྱབ་ད་ཨ་ནི་གི་རྩིས་ཕབ་སྦེ་བཏོནམ་འདྲཝ་འབད་བ་ཅིན་547གོ་ཆ་ཨ་ནི་ག་ཅི་ལོ་0.547བི་ལི་ཡོན་ཨ་ནེམ་ཅིག་གི་ཧཱཕ་ད་བི་ལི་ཡོན་ཨ་ནེམ་ཅིག་ཐོན་ནི་མས། ད་ང་བཅས་ཀྱི་ཁ་ཐུག་ལས་ཨ་ལུ་ཨམ་སྲུ་སྐྱེ་མི་འདི་ཚུ་གི་དོན་ལས་ཐེར་འབུམ་གཅིག་སོ་སོ་སྦེ་སྒྲིག་བཞག་སྟེ་ཡོད་པས། ཨ་ནི་གུ་ལས་མ་པ་ལས་ར་ང་བཅས་ཨ་ནི་སྒྲུབ་མ་ཚུགས་ཟེར་ལོ་རྒྱུས་མི་འཐོན། ད་ཌེ་པུ་ཊི་ཁ་ཐུག་ལས་ ཧེ་མ་ལས་ར་ང་བཅས་ཀྱི་ཕྱུགཔོ་འདི་ཚུ་བིཛི་ནེས་སྦོམ་འདི་ཚུ་ལུ་ད་ཨིན་སེན་ཊིབ་བཟུམ་ཅིག་སྦེ་ཐེར་འབུམ་གཅིག་སྦེ་ཕར་གནང་མི་ཏི་རུ་འདི་ང་བཅས་ནཱ་ང་བཅས་ཀྱི་ཨམ་སྲུ་ཨ་ལུ་འདི་ཚུ་གི་དོན་ལས་ཕར་གཞི་བཙུགས་འབདཝ་ད་ཁོང་ལུ་མ་དགའཝ་བཟུམ་ཅིག་སྦེ་ཡང་ག་ཅི་ནང་སེམས་སྐོར་ལས་ག་ཅི་ལོ་མནོ་བསམ་བཏང་དོ་ཡོདཔ་ཨིན་ན་ང་གིས་འདི་ཞུ་མི་ཤེས་པས། ཨིན་དེ་འབད་ཟེར་ཅི་རུང་ད་ང་བཅས་ཀྱི་ཨ་ནི་ཁས་བླངས་འདི་མ་པ་ལས་ར་མི་སེར་ཉམ་ཆུང་ཕར་མཐའ་ཟུར་ལས་ཕར་གྲོང་གསེབ་ལས་ཕར་ཡོད་མི་ང་བཅས་ཨམ་ཨ་ལུ་སྐྱེ་མི་ཨམ་འདི་ཚུ་ལུ་འདི་མ་པ་ལས་ར་འཐུས་བཟུམ་ཅིག་སྦེ་ཟླཝ་རེ་རེ་སྤྲོད་ཚུགསཔ་ཅིག་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་མི་མང་རྩེད་འགྲན་གྱི་ཏེ་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་ད་ལྟོ་གོ་རིམ་དང་པ་འདི་ཏེ་འདེམས་ངོ་གཉིས་ཆ་རའི་ཁ་ཐུག་ལས་ངོ་སྤྲོད་ཀྱི་གསལ་ཞུ་ཕུལ། དེ་གི་ཤུལ་ལས་ཏེ་གཅིག་གིས་གཅིག་གི་བར་ན་ལུ་ཏེ་དྲི་བ་དྲིས་ལན་ཕུལ་ཏེ་གིས་སྦེ་ཏེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་གོ་རིམ་གཉིས་པ་གི་ཐད་ཁར་ཕེབསཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ད་རྒྱལ་ཡོངས་ཀྱི་སྡེ་ཚན་འོང་ག་རྫོང་ཁག་གི་གནས་ཚད་ནང་འོང་ག་འདེམས་ཁོངས་ཀྱི་གནས་ཚད་ཀྱི་འོང་ག་ང་བཅས་ཀྱིས་ཞུ་ནི་མེད། དེ་རུང་ད་འབྲུག་གི་བཙག་འཐུ་ལྷན་ཚོགས་ཁ་ཐུག་ལས་ད་རྫོང་ཁག་ཡིག་ཚང་ནང་ལུ་ཕུལ། ཏེ་རྫོང་ཁག་ཡིག་ཚང་གི་ནང་ལས་སྦེ་ད་ལྟོ་ང་བཅས་ཀྱི་སྐུ་མགྲོན་གཙོ་ཏེ་རྫོང་བདག་གི་ཁ་ཐུག་ལས་སྦེ་དེ་ནང་ལུ་མི་མང་འཛོམས་ས་ལུ་ཁ་སྤེལ་ཏེ་གིས་ཕུལ་ཏེ་ཡོད་ཟེར་ཞུ་ནི་ལགས། ད་འདི་དམ་དུ་ཅིག་མཛད་དེ་གིས་སྦེ་ཏེ་ང་ལུ་ཨང་གྲངས་ཅིག་གསུང་གནང་ཞུ་ནི་ལགས། དྲི་བ་ཅིག་མང་ཤོས་ཅིག་གིས་ར་ད་ཡང་བསྐྱར་ཞུ་དགོ་པས་ལགས། ལ་ལུ་གིས་ད་མང་ཤོས་ཅིག་ལྷོ་མཚམས་ཀྱི་ས་ཁོངས་ནང་འབདཝ་ད་ལུ་འདི་ནང་ལུ་ཁ་དབྱེ་སྟེ་གིས་སྦེ་ང་དེ་སྦེ་ཞུཝ་མེན་ལགས། ད་དུམ་གྲ་ཅིག་རང་སོ་སོ་གི་ཁ་སྐད་དང་འཁྲིལཝ་ད་ལུ་ད་རྫོང་ཁག་འདི་ད་ག་དེ་སྦེ་ཁེལ་དོ་ག་ཟེར་ཁོ་སྟབས་བདེཝ་མ་བདེཝ་སྦོམ་སྦེ་ར་འགྱོཝ་མས་ཟེརཝ་ད་ལུ་འདི་ག་ར་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་ད་འདེམས་ངོ་སྦེ་འཐོནམ་ད་ལུ་ག་ར་མཐོ་རིམ་ཤེས་ཚད་མཐར་འཁྱོལ་མི་ལགས། ཨ་ནི་འབདཝ་ད་ལུ་རྫོང་ཁག་མ་མཁྱེན་ཏེ་ར་འབད་རུང་འདི་ནང་ཨིང་སྐད་ཡོད་ལགས། ཨ་ནི་འབད་ནི་སྐད་གཉིས་ཟུང་འབྲེལ་འདི་ཏེ་ཡོད། འདི་ནང་ལུ་ཨིང་སྐད་མ་ཤེས་མི་གི་རྫོང་ཁག་རྫོང་ཁག་མ་མཁྱེན་མི་གི་ཨིང་སྐད་ག་ར་ཡོདཔ་ལས་བརྟེན་ཏེ་གིས་སྦེ་འདི་ལུ་གནམ་མེད་ས་མེད་ཐུགས་ངལ་གསོ་བཞེས་དགོཔ་མེད་ཞུ་གེ་ལགས། ལགས་སོ་ལགས། ཨང་གྲངས་ཅིག་གསུང་གནང་ལགས། གཉིས་པ་ལགས། ལགས་སོ། ད་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་འབྲུག་ཕུན་སུམ་ཚོགས་པ་གི་འདེམས་ངོ་གི་ཏེ་འདི་ནང་ལུ་དོན་ཚན་འདི་ག་ཅི་ཨིན་མས་ཟེར་བ་ཅིན། རྩ་ཁྲིམས་ཆེན་མོ་གི་དགོངས་དོན་ནང་ལུ་རྒྱལ་ཡོངས་ཚོགས་སྡེ་དང་ས་གནས་གཞུང་འདི་སྲིད་དོན་ལས་ཐ་དད་སྦེ་གནས་དགོ་པའི་གི་ཡོད་མི་འདི་ག་ཅི་སྦེ་ཁག་ཆེཝ་ཨིན་ན་ཟེར་ལགས། དེ་ལས་རྩ་ཁྲིམས་ཆེན་མོ་གི་ནང་ལུ་དོན་ཚན་འདི་མེདཔ་འགྱོ་ཅི་འབད་བ་ཅིན་གནོད་པ་ག་ཅི་ར་འོང་ནི་མས་ག་ཟེར་ལགས། ད་རུང་ང་ཚར་གཅིག་ལྷག་སྟེ་ཕུལ་གེ་ལགས། རྩ་ཁྲིམས་ཆེན་མོ་གི་དགོངས་དོན་གྱི་ནང་ལུ་རྒྱལ་ཡོངས་ཚོགས་སྡེ་དང་ས་གནས་གཞུང་འདི་སྲིད་དོན་ལས་ཐ་དད་སྦེ་གནས་དགོ་པའི་ཡོད་མི་འདི་ག་ཅི་སྦེ་ཁག་ཆེཝ་ཨིན་ན་ཟེར་ལགས། དེ་ལས་ག་དེམ་ཅིག་སྦེ་རྩ་ཁྲིམས་ཆེན་མོ་གི་ནང་ལུ་དོན་ཚན་འདི་མེདཔ་འགྱོ་ཅི་འབད་བ་ཅིན་ཏེ་འདི་གིས་གནོད་པ་ག་ཅི་ར་འོང་ག་ཟེར་ལགས། དེ་ལུ་སྐར་མ་གསུམ་གྱི་གོ་སྐབས་ཕུལ་དོ་ཞུ་གེ་ལགས། མ་པ་ང་གིས་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་འབྲུག་མི་ཡོངས་ཀྱིས་བཅའ་ཁྲིམས་ཆེན་མོ་ནང་ཡོད་མི་འདི་བདག་འཛིན་འབད་ནི་ང་བཅས་ར་གི་འགན་ཁུར་ཨིན། དེ་འབདཝ་ད་ང་ར་གི་བསམ་འཆར་ཨིན། ད་སྲིད་ཕྱོགས་དང་ཞི་ཕྱོགས་དང་འབྲེལ་ང་བཅས་ཀྱི་གཞུང་གཡོགཔ་འདི་ཚུ་ཡང་ད་ཨ་ནཱ་ར་འཁྱིད་དེ་ཡོད། ད་ཁོང་གིས་ཏེ་ཨེ་པོ་ལི་ཊི་ཀལ་སྦེ་ར་སྡོད་དགོཔ་སྦེ་འདུག། ད་གཞུང་ཟེར་མི་འདི་ག་ར་ལུ་དགོ་པས། ཨ་ནི་གིས་སྦེ་ད་ཨ་ནི་ང་བཅས་ཀྱིས་ལོག་ཅི་འབད་དགོཔ་མི་འཐོན་ག་ཟེར་ཡང་མནོཝ་མས། དེ་འབདཝ་ད་ད་ལྟོ་གི་དྲི་བ་བཟུམ་ཅིག་གི་ལན་འབད་བ་ཅིན་ལགས། ད་ཨ་ནི་བཟུམ་ཅིག་མེད་པ་ཅིན་མ་པ་ནཱ་རྒཔོ་ལ་ལུ་ཚོགས་པ་མང་གི་ཨ་ནི་འདི་ཚུ་འདི་མི་དང་གཅིག་ཁར་ཨ་རྟག་ར་འབྲེལ་བ་ཡོད་ནི་འདི་གིས་ཁོང་གིས་དགའ་མི་སྲིད་ཕྱོགས་ལུ་ལེགས་ཤོམ་སྦེ་ཨ་ནཱ་ལུ་ཆོག་མཁན་བཙུགས་དགོ་ཟེར་ད་ཁོང་གིས་མ་དགའ་མི་འདི་ལུ་ད་ཨ་ནཱ་འདི་མ་པ་ལས་ར་བཙུགས་ནི་མི་འོང་མས་ཟེར། ཨ་ནི་ཙམ་ཅིག་མེན་པར་ཁོང་གིས་བློ་འདྲཝ་མ་འདྲཝ་སླབ་སྦེ་ཏེ་མ་དགའཝ་འདི་མངམ་ཆགས་ནི་གི་བཙུགས་ནི་གི་ཉེན་ཁ་ཡོད། ཏེ་ཨ་ནི་འབད་ནི་འདི་གིས་ད་ལྟོ་བཅའ་ཁྲིམས་ཆེན་མོ་ནང་བཙུགས་བཙུགསཔ་འདི་ཨ་ནི་གིས་སྦེ་ཨིན། དེ་འབདཝ་ད་ཏེ་གཞུང་ང་བཅས་ཀྱི་ག་ར་གི་དགོཔ་ཨིན་ནི་འདི་གིས་ད་ང་བཅས་ཀྱིས་བསྒྱུར་བཅོས་ཨ་ཙི་ཅིག་སྦེ་འབད་དགོཔ་མིན་འདུག་ག་ཟེར་མནོཝ་མས་ཟེར་ཞུ་ནི། ལགས་སོ། ད་ད་ལྟོ་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་བཀྲ་ཤིས་སྡིངས་ཀྱི་ཏེ་འབྲུག་ཕུན་སུམ་ཚོགས་པ་གི་འདེམས་ངོ་གི་ཁ་ཐུག་ལས་ད་དོན་ཚན་གྱི་འདི་གུ་ལུ་གསལ་ཞུ་སྟེ་ཕུལ་ཚར་ཡི་ཞུ་ནི་ལགས། ད་འདི་ལུ་དོན་ཚན་གྱི་འདི་ལུ་གཞི་བཞག་སྟེ་གིས་སྦེ་ལགས། ད་ལན་གསལ་ཞུ་ད་ལུ་གཞི་བཞག་སྟེ་གི་སྦེ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་བཀོད་ནི་གི་སྐར་མ་གཉིས་ལགས། ད་ང་བཅས་ཀྱི་བཅའ་ཁྲིམས་ཆེན་མོ་ལྟར་དུ་རྒྱལ་ཡོངས་ཚོགས་འདུ་དང་ས་གནས་གཞུང་ཐ་དད་སྦེ་བཞག་དགོ་མི་འདི་གནད་དོན་འདི་ནཱ་གི་ག་དེ་དྲག་དྲག་ཁྱོད་ར་གིས་ཤེསཔ་དང་མཐོང་མི་འདི་གིས་འདི་དང་བསྟུན་ཏེ་གིས་གསུང་གནང་སྟེ། ད་ག་དེམ་ཅིག་སྦེ་ང་བཅས་ཀྱིས་ཐ་དད་སྦེ་མ་བཞག་པ་ཅིན་ག་ཅི་བཟུམ་ག་ཅི་ལོ་འདི་གི་ཐ་དད་སྦེ་མེད་པ་ཅིན་འདི་གི་གནོདཔ་དང་ཕན་པ་ག་ཅི་འོང་ནི་ཨིན་ན་ཨ་ནི་གི་སྐོར་ལས་མདོར་བསྡུས་སྦེ་གསུང་གནང་། ད་དཔེ་འབད་བ་ཅིན་དཔེ་ང་ར་ལུ་བཞག་སྟེ་གིས་ཞུ་བ་ཅིན་ད་ནཱ་གི་ཏེ་ཧེ་མ་ལས་ར་འཐུས་མི་སྦེ་བཞུགས་མི་འདི་གིས་ཏེ་ནཱ་གི་ངོ་ཤེས་འདི་ཚུ་མངམ་ཡོད་ནི་འདི་གིས་ད་རྒཔོ་འདི་ཚུ་ཡང་ནཱ་ལུ་དགའ་ནི་གི་འོས་འབབ་སྦེ་འོང་ལགས། དེ་ལས་ང་འདི་ད་ལྟོ་ཟླཝ་གསུམ་ལས་བརྒལ་མ་འགྱོ་ནི་འདི་གིས་ངོ་ཤེས་པའི་གང་མིན་འདུག། ཨ་ནི་གིས་སྦེ་ཁོང་གིས་མ་དགའཝ་ཆགས་མི་གི་འདི་ཨ་ནཱ་ལས་སྦེ་ཐོན་ནི་གི་ཉེན་ཁ་ཡོད། འདི་དཔེ་ཙམ་ཅིག་ཨིན་མས་ལགས། ཏེ་འདི་བཟུམ་སྦེ་ཏེ་བཞག་ནི་གཞུང་གི་བཙག་འཐུ་གི་གྲུབ་འབྲས་ར་བསྒྱུར་བཅོས་འབད་བཏང་མི་གི་ཉེན་ཁ་འོང་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ཞུ་ནི་ལགས། ད་འདི་དང་འབྲེལ་ཏེ་གིས་སྦེ་ད་ང་རའི་ཁ་ཐུག་ལས་ཏེ་དྲི་བ་ཅིག་ཞུ་བཀོད་དགོཔ་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་མ་པ་དོན་ཚན་ལས་བརྒལ་ཏེ་གིས་སྦེ་ཞུ་དགོཔ་ག་ནི་མིན་འདུག། ད་དོན་ཚན་འདི་འབད་བ་ཅིན་རྩ་ཁྲིམས་ཆེན་མོ་གི་དགོངས་དོན་ནང་ལུ་ཏེ་རྒྱལ་ཡོངས་ཚོགས་སྡེ་དང་ས་གནས་གཞུང་འདི་སྲིད་ལས་ཐ་དད་སྦེ་ཏེ་གནས་དགོཔ་སྦེ་ཨིན་མི་གི་སྐོར་ལས་མས་ལགས། ཨ་ནི་འབདཝ་ད་ལུ་ཅིག་ཕྲང་སྟེ་ར་ཞུ་དགོ་ལགས། ད་ད་རེས་མི་སྡེ་བརྡ་བརྒྱུད་ནང་ལས་ཕར་ད་ཏེ་གཞན་མི་གི་བརྡ་དོན་གྱི་ནང་ལས་ཕར་ཁྱབ་སྤེལ་འདི་ག་དེ་སྦེ་འགྱོ་དོ་གོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་སྐོར་ལས་ཞུ་དགོཔ་ག་ནི་ཡང་མིན་འདུག་ལགས། ད་ས་གནས་གཞུང་གི་འགོ་ཁྲིདཔ་ཚུ་གིས་འདི་སྲིད་དང་འབྲེལ་བ་ཡོདཔ་འདི་ཏེ་མང་ཤོས་ཅིག་གིས་ར་འདི་ནང་ལུ་བསམ་འཆར་ཚུ་བཀོད་དོ་ཡོདཔ་འབདཝ་ད་ལུ་ད་རེས་ཁྱེད་ར་ནཱ་འདེམས་ཁོངས་ཀྱི་ནང་ལུ་ད་སྲིད་དོན་ཚོགས་པ་གི་འདེམས་ངོ་ཅིག་སྦེ་བཅའ་མར་གཏོགསཔ་འབདཝ་ད་ལུ་མི་སྡེ་འགོ་ཁྲིད་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་རྒཔོ་དམངས་མི་ཚོགས་པ་འདི་ཚུ་གིས་འབྲུག་གི་རྩ་ཁྲིམས་ཆེན་མོ་ནང་གི་དོན་ཚན་འདི་ལུ་བརྩི་བཀུར་དང་གུས་ཞབས་བསྐྱེད་དེ་གིས་སྦེ་ཁྲིམས་ལུགས་གནས་ཏེ་གིས་སྦེ་ཕྱག་ལཱ་གནང་མས་ག་ཟེར་ཕྱག་ཞུ་མས་ག་ཟེར་ལགས། དེ་མེན་ཐད་རི་བ་རི་ར་ད་ངེའི་ད་ལྟོ་ཞུ་དོ་བཟུམ་སྦེ་ལ་ལུ་གིས་ཏེ་འདི་ནང་ལུ་ཏེ་བརྩི་བཀུར་མེདཔ་གུས་ཞབས་མེད་པའི་གནས་སྟངས་མིན་འདུག་ག་ཟེར་མས་ལགས། ད་དྲང་ཞུ་དགོ། ནཱ་ལུ་འདི་ད་ཨ་ནི་བཟུམ་ཅིག་ཡང་མ་ཐོན་ཟེར་ཞུ་ནི། ཅིག་ཡང་མ་གོ་ཟེར་ཞུ་ནི་ལགས། ད་གཞན་ཁ་གི་འབདན་ཁ་ཙ་ཁ་ཉིནམ་ཕེསི་བུཀ་ནང་ལུ་ད་ཧ་ལམ་ཅིག་མཐོང་ཅི། དེ་འབདཝ་ད་བདེན་ག་མི་བདེན་ག་ང་བཅས་ཞུ་མི་ཤེས། དེ་འབདཝ་ད་ད་ནཱ་ལུ་ད་ལྟོ་བཙག་འཐུ་གི་སྐབས་ལུ་ཏེ་ས་གནས་གཞུང་གི་རྒཔོ་འདི་ཚུ་ལུ་ཕར་ཡིག་ཚང་གི་ག་ར་ཁོང་གི་འབྲེལ་བ་མེདཔ་སྦེ་ད་ལྟོ་ADM་ལུ་རྩིས་སྤྲོད་བཞག་ནུག། ད་ཨ་ནི་ཡང་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་གིས་སྦེ་རྒཔོ་འདི་ཚུ་དང་ཚོགས་པ་འདི་ཚུ་གིས་ད་ཞི་ཚོགས་ནང་ཁོང་གི་བཙག་འཐུ་གི་གྲུབ་འབྲས་བསྒྱུར་བཅོས་འབད་ནི་གི་གོ་སྐབས་མིན་འདུག་ཟེར་ཞུ་ནི་ལགས། ལོག་སྟེ་ར་ཏེ་ནཱ་གི་དར་དཀར་ན་རྫོང་ཁག་ནང་འབདན་ཨ་ནི་བཟུམ་རྒཔོ་འདི་ཚུ་གིས་ད་ཨ་ནི་བཟུམ་འབད་འབདཝ་གིས་མ་གོ་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ། ད་གོ་སྐབས་གཉིས་པ་འདི་ཏེ་འབྲུག་མཉམ་རུབ་ཚོགས་པ་གི་འདེམས་ངོ་ལུ་ལགས། ད་འདེམས་ངོ་ལུ་ཡང་ད་ནཱ་ཡིག་ཤུབས་འདི་ཁ་ཕྱེ་སྟེ་གིས་སྦེ་འདི་ནང་ལུ་ལྷག་སྟེ་སྦེ་བཀའ་དྲིན་བསྐྱང་གནང་ཞུ་ནི། ཏེ་ནཱ་བི་ཀོ་སི་འདེམས་ངོ་གཉིས་འདི་གཉིས་ལས་བརྒལ་མེདཔ་ལས་བརྟེན་ཏེ་གིས་སྦེ་ད་དང་པ་འདི་གཉིས་པ་འདི་དོན་ཚན་གཉིས་པ་འདི་ད་ཅི་ཏེ་འབྲུག་མཉམ་རུབ་ཚོགས་པ་གི་འདེམས་ངོ་ལུ་ཨིན། ད་དོན་ཚན་དང་པ་འདི་འབྲུག་མཉམ་རུབ་ཚོགས་པ་གི་ཏེ་འདེམས་ངོ་ལུ་ཨིན་མས་ཞུ་ནི་ལགས། ད་འདི་ནང་ལུ་ད་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་འབྲུག་མཉམ་རུབ་ཚོགས་པ་གི་འདེམས་ངོ་གི་དོན་ཚན་འདི་འབད་བ་ཅིན་རྒྱལ་ཁབ་ནང་ལུ་དང་དམིགས་བསལ་གྱིས་ཁྱེད་ར་གི་འདེམས་ཁོངས་ཀྱི་ནང་ལུ་མི་མང་སྐྱེལ་འདྲེན་གྱི་གནས་སྟངས་ག་དེ་སྦེ་གཟིགསཔ་མས་གོ་ཟེར་ལགས། ད་ལས་ཕར་འབད་དགོཔ་ཡོད་མི་ཚུ་བསམ་འཆར་བཀོད་གནང་ཟེར་ལགས། ད་རུང་ཚར་གཅིག་ལགས། རྒྱལ་ཁབ་ནང་ལུ་དང་དམིགས་བསལ་གྱིས་ཁྱེད་ར་གི་འདེམས་ཁོངས་ཀྱི་ནང་ལུ་མི་མང་སྐྱེལ་འདྲེན་གྱི་གནས་སྟངས་ག་དེ་སྦེ་གཟིགསཔ་མས་གོ་ཟེར་ལགས། ད་ལས་ཕར་འབད་དགོཔ་ཡོད་མི་ཚུ་བསམ་འཆར་བཀོད་གནང་ཟེར་སྐར་མ་གསུམ་ལགས། ལགས་སོ། བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོང་མས་ཟེར་སླབ་ཞུ་ཡི། ང་བཅས་དར་དཀར་ན་ཟེར་མི་འདི་ཡར་ལས་ སྤྱི་ཁྱབ་འདི་ཏེ་འགྲོ་འབད་བ་ཅིན་མར་མཇུག་ལས་ཨིན་ཟེར་ཞུ་ནི། ཏེ་མར་ལས་འགོ་བཙུགས་འགྲོ་འབད་བ་ཅིན་དང་པ་ར་དར་དཀར་ན་རྫོང་ཁག་ཨིན་ཟེར་ཞུ་ནི། ད་ང་བཅས་ཐང་ཐད་ཁ་ལས་ཕར་ག་རི་ལམ་འདི་ཚུ་གཡུས་ཚན་གཡུས་ཚན་ནང་ལས་ཕར་མཐུད་རྐྱབ་རྐྱབ་མེད། ཨ་ནི་གནམ་མེད་ས་མེད་དཀའ་ངལ་སྦོམ་ཅིག་འདུག་ཟེར་ཞུ་ནི། འདི་དང་གཅིག་ཁར་ད་ང་བཅས་ཀྱི་སྒེར་གྱི་དམིགས་བསལ་གྱི་ཁྱོད་རའི་འདེམས་ཁོངས་ནང་ལུ་མི་མང་སྐྱེལ་འདྲེན་གྱི་ལོ་རྒྱུས་ཚུ་ཞུ་ཨིན་པས། ད་དཔེར་ན་འབད་བ་ཅིན་མར་དར་དཀར་ན་རྫོང་ཁག་ལུ་འཛུལ་མི་མར་རྩི་རང་གི་ག་ཅི་ལོ་རྩི་རང་རྫོང་ཁག་ལས་ཚུར་འཛུལ་ཅི། ང་བཅས་ཀྱི་ག་རི་ལམ་འདི་ཆུང་ཀུ་ཅིག་ལས་བརྒལ་མེད། མ་པ་ལས་ར་སྐྱོ་སུ་ཅིག་སྦེ་མཐོངམ་ཨིན་པས། ཨ་ནི་འདི་བཙོ་ཁ་རྐྱབ་དགོཔ་གནམ་མེད་ས་མེད་སྦོམ་སྦེ་མཐོངམ་མས་ཟེར་ཞུ་ནི། འདི་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ག་དེ་དྲག་དྲག་ཁ་ཙ་ནི་གི་འདེམས་ཁོངས་ཀྱི་ཆ་རོགས་འདེམས་ཁོངས་ད་ག་ཅི་ལོ་ལྟག་གི་འདེམས་ཁོངས་འགྱུར་མེད་དབང་ཕྱུག་གིས་ཞུ་སྟེ་ཨ་ནི་འདི་བཙོ་ཁ་རྐྱབ་དགོཔ་གནམ་མེད་ས་མེད་ག་ཅི་ལོ་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས། འདི་དང་གཅིག་ཁར་ང་བཅས་གཉིས་ཆ་ར་རུབ་སྟེ་གིས་སྦེ་ཨ་ནི་ལམ་འདི་ག་དེ་དྲག་དྲག་བཙོ་ཁ་རྐྱབ། རྒྱ་ཆེ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་བཟོ། སྤུས་ཚད་འདི་ཚུ་ལེགས་ཤོམ་སྦེ་ཡོདཔ་ཅིག་སྦེ་བཟོ་དགོ། དེ་ལས་སྐྱེལ་འདྲེན་ག་རི་འདི་ཚུ་ཡང་ག་དེ་དྲག་དྲག་ང་བཅས་སྒེར་གྱི་མི་འདི་ཚུ་ལུ་ཡང་ཕར་གཞི་བཙུགས་འབད་ཟེར་སླབ་སྟེ་གིས་སྦེ་ང་བཅས་ག་དེ་དྲག་དྲག་ཁོང་ལུ་ཆ་རོགས་འབད་ནི་ཨིན་ཟེར་ཞུ་ནི། ཨ་ནི་དང་གཅིག་ཁར་ང་བཅས་ཐམ་ཐད་ཁ་ལས་ཕར་ག་རི་ལམ་མེད་མི་ས་གོ་ནང་ལས་ཕར་གཡུས་ཚན་རེ་རེ་ལུ་ང་བཅས་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ལྟ་བ་འདི་ད་གཡུས་ཚན་ག་ཡོད་དེ་འབད་རུང་ག་རི་ལམ་ཞིང་ལམ་ག་ཅི་ཨིན་དེ་འབད་རུང་ཕར་མ་ལྷོདཔ་ཨིནམ་འདྲཝ་འབད་བ་ཅིན་ང་བཅས་ཐ་ཚོད་བུ་ཚོད་ཕར་བཀལ་ནི་ཨིན་ཟེར་ཞུ་ནི་ཨིན། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཨ་ནི་དྲི་བ་འདི་ང་གིས་ལྟཝ་ད་གནམ་མེད་ས་མེད་ཁག་ཆེ་ཏོག་ཏོ་མཐོངམ་ཨིན་པས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། དེ་ལུ་དོན་ཚན་འདི་དང་འབྲེལ་ཏེ་གིས་སྦེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་བསམ་འཆར་ག་ཅི་ར་འབད་རུང་སྐར་མ་ 2 ཀྱི་གོ་སྐབས་ལགས། ད་དར་དཀར་ན་རྫོང་ཁག་ནང་མི་མང་སྐྱེལ་འདྲེན་གྱི་ད་ག་ཅི་བཟུམ་ཅིག་ཡོདཔ་ཨིན་ན་ད་ནཱ་གི་མི་འདི་ཚུ་གིས་གནམ་མེད་ས་མེད་ལེགས་ཤོམ་སྦེ་ར་མཁྱེན། ཧེ་མ་སྤྱི་ལོ་ 1982 ལས་ཕར་རྩི་རང་རྫོང་ཁག་ལས་ནཱ་དར་དཀར་རྫོང་ཚུན་ཚོད་ལམ་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་འདི་སྒང་གི་ལམ་ལུགས་དང་འཁྲིལ་འདི་སྒང་གི་གནས་སྟངས་དང་འཁྲིལ་ལམ་གནམ་མེད་ས་མེད་ཆུང་ཀུ་སྦེ་ཡོདཔ་ཨིན་ལགས། ད་ད་ལྟོ་ང་བཅས་ག་རི་གཉིས་ཆདཔ་ད་ལུ་གཅིག་གིས་ཧ་ལམ་ཅིག་རྒྱབ་རྒྱབ་སྦེ་འགྱོ་དགོཔ་རེ་ཅིག་སྐབས་ཨ་ནི་བཟུམ་ནང་ཡོདཔ་ཨིན། ད་ང་བཅས་ག་ར་གིས་རྒྱབ་སྐྱོར་ཕུལ་ཏེ་གིས་ནཱ་ལུ་ཧེ་མ་འབྲུག་ཕུན་སུམ་ཚོགས་པ་གི་འཐུས་མི་སྦེ་བསྐོ་བསྐོཝ་ཨིན། ཏེ་འདི་སྒང་ཡང་ནཱ་གི་ཨ་ནི་བཟུམ་ལམ་རྒྱ་སྐྱེད་རྐྱབ་དགོཔ་ཁག་ཆེཝ་ཨིན་ཟེར་མ་མཐོངམ་སྦེ་ཨིན་ན་ད་མ་དངུལ་གྱིས་སྦེ་མ་ལངམ་སྦེ་ཨིན་ན་ཁ་གསལ་སྦེ་ཞུ་གནང་ཟེར་ཞུ་ནི་ལགས། ད་ཕྲང་ཞུ་དགོ། ཧེ་མ་ང་འཐུས་མི་སྦེ་སྡོདཔ་ད་ང་འབྲུག་ཕུན་སུམ་ཚོགས་པ་གི་འཐུས་མི་སྦེ་བཞུགས་ཅི་ཟེར་ཞུ་ནི། ཨ་ནི་འབདཝ་ད་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་ནཱ་གིས་ད་ལྟོ་ང་ལུ་དྲི་བ་བཀོདཔ་ཨིན་པས། ཨིན་དེ་འབད་ཟེར་ཅི་རུང་ད་ཅི་ང་ཞུ་དོ་བཟུམ་འབྲུག་མཉམ་རུབ་ཚོགས་པ་ཁ་ཐུག་ལས་མི་སེར་མཐའ་ཟུར་གྱི་མི་སེར་འདི་ཚུ་ལུ་ག་དེ་དྲག་དྲག་ག་རི་ལམ་འདི་ཕར་མཐུད་བཞག་ནི་ཁོང་ལུ་སྟབས་བདེ་ཏོག་ཏོ་བཟོ་ནི། འདི་དང་གཅིག་ཁར་ང་བཅས་ཀྱི་རྩི་རང་ལས་དར་དཀར་ན་ཚུན་ཚོད་འགྱོ་མི་ག་རི་ལམ་འདི་ང་བཅས་རྒྱ་ཆེ་སྦོམ་སྦེ་སྤུས་ཚད་ལེགས་ཤོམ་སྦེ་བཏང་ཞིནམ་ལས་མི་སེར་འདི་ཚུ་སྒེར་གྱི་སྐྱེལ་འདྲེན་པ་འདི་ཚུ་ལུ་ག་དེ་དྲག་དྲག་ཁོང་ཁ་ཐུག་ལས་རྒྱབ་སྐྱོར་སྦོམ་སྦེ་གནང་ཞིནམ་ལས་ད་བདེ་ཏོག་ཏོ་བཟོ་སྦེ་ནཱ་མི་སེར་འདི་ཚུ་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡར་མར་འགྲུལ་འགྲུལ་འབད་བཏུབ་ཅིག་སྦེ་བཟོ་ནི། འདི་དང་གཅིག་ཁར་ད་ལྟོ་ང་བཅས་ཀྱི་ལྷ་མོའི་རྫིང་ཁ་གེ་སར་གླིང་གི་གཞུང་ལམ་འདི་ད་ག་ནི་མ་འབད་བར་ནེམ་ཅིག་སྦེ་ལུས་ཏེ་ཡོད། འདི་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ག་དེམ་ཅིག་སྦེ་ང་བཅས་གཞུང་སྐྱོང་སྦེ་གོ་སྐབས་ཐོབ་ཨིནམ་འདྲཝ་འབད་བ་ཅིན་ང་ནཱ་བུ་ལུ་ཞུ་གེ། ང་བཅས་ག་དེ་དྲག་དྲག་སྤུས་ཚད་དང་བསྟུན་ཏེ་གིས་སྦེ་ལེགས་ཤོམ་སྦེ་མི་སེར་ཡོངས་ལུ་བདེ་ཏོག་ཏོ་སྦེ་དགའ་ཏོག་ཏོ་སྦེ་སྐྱེལ་འདྲེན་བཱས་ནང་ག་ཏེ་འགྱོ་ཚུགསཔ་ཅིག་བཟོ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་གོ་སྐབས་འདི་དྲི་བ་བཀོད་ནི་གོ་སྐབས་འདི་ཏེ་འགྲན་འཛིན་པ་ང་རའི་ཁ་ཐུག་ལས་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ད་ལྟོ་ནཱ་གིས་མཇུག་བསྡུ་གནངམ་ད་ལུ་ཏེ་མི་མང་ལུ་ག་དེ་སྦེ་ཞུ་དེས་ཟེར་བ་ཅིན་འབྲུག་མཉམ་རུབ་ཚོགས་པ་གིས་འབད་བ་ཁ་ཐུག་ལས་སྦེ་ཏེ་ཁས་བླངས་ནཱ་འདེམས་ངོ་གི་ཁས་བླངས་འབད་དེ་གིས་སྦེ་ཏེ་རྫོང་ཁག་དང་རྒེད་འོག་ག་ཏེ་ལས་འབད་རུང་ཏེ་མི་མང་སྐད་འཕྲིན་གྱི་བཱསི་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་འགྱོ་ཚུགསཔ་སྦེ་བཟོ་ནི་ཟེར་བའི་གི་ཁས་བླངས་ཕུལ་གནང་དེས་ལགས། ད་ཕྲང་སྟེ་ར་ཞུ་གེ་ལགས། ནཱ་གི་ལམ་འདི་ཚུ་རྒྱ་སྐྱེད་སྦེ་རྩི་ནག་བཏང་སྟེ་གིས་སྦེ་ལེགས་བཅོས་འབད་བ་ཧ་ཚད་ཅིག་མིན་འདུག་ལགས། ད་འདི་ནང་ལུ་མི་མང་སྐྱེལ་འདྲེན་ཞབས་ཏོག་འདི་སྒེར་གྱིས་སྦེ་བཙུགས་དགོ་པས་ལགས། སྒེར་གྱིས་བཙུགསཔ་ད་ལུ་མ་ཧེ་ཟེར་ཅིག་ཏི་རུ་བཏང་སྟེ་སྦེ་ད་ནང་ན་མཁོ་སྒྲུབ་འབད་དགོ་པས་ལགས། འགྲུལ་འཁོར་འདི། འདི་ནང་ལུ་མི་འགྱོ་ནི་མེདཔ་འདྲཝ་ཅིག་འབད་བ་ཅིན་ཁོང་ལུ་གྱོང་གུད་ཕོག་སྟེ་མས་ལགས། ཡང་མི་གིས་འགྱོ་ཚུགསཔ་འབད་བ་ཅིན་གླ་ཆ་འདི་ར་མར་ཕབ་འབད་དགོ་པས། འདི་ནང་ལུ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འདི་དང་གཞི་རྩ་དང་ལྟ་བ་འབད་རུང་འདྲ་ཁས་བླངས་ནང་ལུ་ག་དེ་སྦེ་ཚུད་དེ་ཡོད་ག་ལགས། ཐབས་ལམ་ཚུ། ཨ་ནི་འདི་ཟེར་ད་ལྟོ་ནཱ་རྒྱང་མཐོང་གི་ད་ང་བཅས་ཀྱི་མོ་ཌུ་ལེ་ཊར་ཟེར་ཞུཝ་ཨིན་པས། ཁོ་གིས་ང་ལུ་ནཱ་དྲི་བ་བཀོད་གནང་མི་འདི་གནམ་མེད་ས་མེད་ལེགས་ཤོམ་ཨིན། གོ་སྐབས་ཅིག་ཐོབ་ཨིན་པས། ང་བཅས་ཀྱི་སྐྱེལ་འདྲེན་ལོ་ག་རི་ལམ་ལོ་ཡ་མི་སེར་མང་གི་དོན་ལས་ཞབས་ཏོག་འདི་ཚུ་ཞུ་ནི་གི་དོན་ལས་ང་བཅས་ཀྱི་ཁས་བླངས་ནང་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི། ག་རི་གི་ཀེ་པེ་སི་ཊི་ཨ་ནི་འདི་ཚུ་ཡང་ང་བཅས་ཕར་ང་བཅས་ཀྱི་ཁས་བླངས་ནང་ཧིང་སངས་ས་སྦེ་ཚུད་དེ་ཡོད། དེ་ལས་ང་བཅས་ཀྱི་ཊེག་སི་འདི་ཚུ་ཡར་མར་འགྲོ་འགྲུལ་འབདཝ་ད་ཡང་ཁོང་གི་ཀེ་པེ་སི་ཊི་གི་ཐད་ཁར་ཡོདཔ་ད་ཡང་ང་བཅས་ཀྱིས་ད་ནངས་པ་གནངས་ཚེ་ང་བཅས་ག་དེམ་ཅིག་སྦེ་སྲུང་སྐྱོབ་སྦེ་ཐོབ་པ་ཅིན་བཟོ་བཅོས་འབད་ནི་གི་གོ་སྐབས་ཡོད། བསྟུན་ཆ་གི་ཐོག་ལས་ར་འབད་འོང་། ཡ་ང་བཅས་ཀྱི་པར་ལི་མེནཊ་ནང་ལྷོདཔ་ད་མ་པ་ལས་ར་ག་ར་གིས་བཅའ་མར་གཏོགས་དགོཔ་འོང་། ད་འདི་གོ་སྐབས་འདི་ང་བཅས་ལུ་གནང་དགོ། ང་བཅས་ལུ་ཨ་ནི་བཟུམ་གནངམ་འདྲཝ་འབད་བ་ཅིན་མ་པ་ལས་ར་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ང་བཅས་དར་དཀར་ན་རྫོང་ཁག་ལུ་ག་དེ་དྲག་དྲག་ང་བཅས་ཞབས་ཏོག་ཕུལ་ཚུགསཔ་ཅིག་སྦེ་སྡོད་འོང་ཟེར་ང་རའི་ཁ་ཐུག་ལས་ཁས་བླངས་ཨིན་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་མི་མང་རྩེད་རིགས་ཀྱི་སྒྲིག་གཞི་དང་འཁྲིལ་ཏེ་གི་གོ་རིམ་གཉིས་པ་དེ་དེ་ཅིག་སྦེ་མཇུག་བསྡུ་ཡི་ཞུ་ནི། ད་གོ་རིམ་གསུམ་པ་འབདཝ་ད་ལུ་ད་མཇུག་བསྡུ་གི་གསལ་བཤད་ཨིན། ཨ་ནི་འབདཝ་ད་ལུ་དང་པ་ར་འབྲུག་ཕུན་སུམ་ཚོགས་པའི་གི་འདེམས་ངོའི་ཁ་ཐུག་ལས་མཇུག་བསྡུ་གི་གསལ་བཤད་སྐར་མ་3་ལགས། ལགས་སོ། བཀའ་དྲིན་ཆེ། ད་འབྲུག་མི་ཡོངས་ཀྱིས་ང་བཅས་ལུ་བློ་གཏད་དེ་གིས་གོ་སྐབས་ཕུལ་བ་ཅིན་དང་འགན་ཁུར་བཀལ་ད་པ་ཅིན་ད་ང་བཅས་ཀྱི་འདེམས་ཁོངས་ཀྱི་ག་ཅི་ག་ཅི་ར་འབད་ནི་གི་ཁས་བླངས་ཡོད་ཟེར་བ་ཅིན་ད་མར་ལ་མོ་གླིང་ཁ་ལས་སྦེ་འགོ་བཙུགས་དགོ་ལགས། ཏེ་ལ་མོ་གླིང་ཁ་ལུ་ཏེ་ཆུ་རགས་རྐྱབ་སྟེ་གིས་ལཱ་འབད་དགོཔ་གནམ་མེད་ས་མེད་ཁག་ཆེཝ་ཅིག་ཨིན། དེ་ལས་མར་སིབ་སུ་ནི་ནང་ཇམ་ཅིག་རྐྱབ་ནི་གི་ཁས་བླངས་ཨིན། དེ་ལས་འཐུང་ཆུ་མེད་ས་ལུ་འཐུང་ཆུ་ཡོདཔ་སྦེ་འགྱོ་ནི་གི་ཨིན། དེ་ལས་ཞིང་ལམ་འདི་ཚུ་ད་ཅི་ནང་བཏང་དགོ་མི་ཧེ་བ་ཡོད་ས་ལུ་ཅི་ནང་བཏང་ནི་དང་མེད་ས་ལུ་ང་བཅས་ཀྱིས་ལེགས་ཤོམ་སྦེ་གནམ་དགུན་དང་གནམ་བྱཱར་ནམ་འབད་རུང་འཁོར་ལམ་ག་རི་འགྱོ་ཚུགསཔ་ཅིག་འགྱོ་ནི་གི་ཁས་བླངས་ཨིན། དེ་ལས་ཕར་བཀྲ་ཤིས་སྡིངས་རྒེད་འོག་ཕར་ལས་སྦེ་འོང་དོ་ལགས། བཀྲ་ཤིས་སྡིངས་རྒེད་འོག་ནང་འབད་བ་ཅིན་ད་སློབ་གྲྭ་གཉིས་ཆ་ར་ནང་ད་གཅིག་སློབ་རིམ་དྲུག་པ་ཚུན་ཚོད་མས། གཅིག་སློབ་རིམ་བརྒྱད་པ་ཚུན་ཚོད་མས། གཉིས་ཆ་ར་སློབ་རིམ་10་པ་ཚུན་ཚོད་ཀྱི་འགྱོ་ནི་དང་དེ་ལས་ཕར་གོ་པི་ནི་ལས་མར་ད་ཨོམ་ཆུ་ཚུན་ཚོད་ཀྱི་ལམ་སེལ་ནི་གི་ཁས་བླངས་ཡོད་ཟེར་ཞུ་ནི། དེ་ལས་ཏེ་མ་དེའུ་ཐང་ཡོད་ས་ལུ་ང་བཅས་ཀྱི་ལྟ་བཤལ་པ་གི་འོས་འབབ་ཐོན་ནི་འདི་གིས་ད་མ་དེའུ་ཐང་གི་སྦོ་ལོགས་ཁ་ཚུན་ཚོད་ཅི་ནང་བཏང་ནི་ག་ར་འཁོར་ལམ་འདི་ཚུ་ཅི་ནང་བཏང་སྟེ་གིས་ལྟ་བཤལ་པ་གི་ད་འགོ་བཙུགས་ནི་ཨིན་ཟེར་ཞུ་ནི། དེ་ལས་སྤྱན་དྲངས་སྒང་རྒེད་འོག་སྤྱན་དྲངས་སྒང་རྒེད་འོག་གི་མར་ལུ་སྒང་མཇུག་དང་སྤྱན་དྲངས་སྒང་གི་སྦུག་ན་ལུ་ཇམ་ཅིག་རྐྱབ་ནི། དེ་ལས་ཡན་ལག་སློབ་གྲྭ་ཡན་ལག་སློབ་གྲྭ་འདི་ཚུ་ད་འོས་འབབ་ཡོད་ས་ལུ་སློབ་རིམ་གསུམ་པ་ཚུན་ཚོད་ཡར་སེང་འབད་ནི་དང་ང་བཅས་ཀྱི་དར་དཀར་ན་རྫོང་ཁག་ནང་མཐོ་རིམ་སློབ་གྲྭ་ད་ལྟོ་ཚུན་ཚོད་ཅིག་ཡང་མིན་འདུག། ད་ཨ་ནི་གི་དར་དཀར་ན་རྫོང་ཁག་ནང་སྟོད་ཁ་ཐུག་འབད་རུང་སྨད་ཁ་ཐུག་འབད་རུང་ང་བཅས་ཀྱིས་འོས་འབབ་བལྟ་སྟེ་གིས་མཐོ་རིམ་སློབ་གྲྭ་ཅིག་འགོ་བཙུགས་ནི་ཟེར་ཞུ་ནི། དེ་ལས་ང་བཅས་ཀྱི་ས་ནང་འབད་བ་ཅིན་ད་རི་ཁའི་སེམས་ཅན་གྱི་ཏེ་ག་དེམ་ཅིག་ང་བཅས་ལུ་ཏེ་ཕོག་དོ་ཟེར་ག་ར་གིས་མཁྱེན་ས་ཨིན། ད་ཨ་ནི་རི་ཁའི་སེམས་ཅན་གྱི་ དང་བཀག་ཐབས་ལེགས་ཤོམ་ཅིག་ང་བཅས་ཀྱིས་མནོ་བསམ་བཏང་སྟེ་ཡོད་པས་ཟེར་ཞུ་ནི། དེ་ལས་ན་གཞོན་ཚུ་གི་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་དེ་བཟུམ་སྦེ་ར་ད་མཇུག་བསྡུ་གསལ་བཤད་ཀྱི་གོ་སྐབས་འདི་ད་འབྲུག་མཉམ་རུབ་ཚོགས་པ་གི་འདེམས་ངོ་ལས་ཀརྨ་གསུམ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱིས་ད་ང་ར་གིས་ད་ཅི་ཁས་བླངས་གསལ་བསྒྲགས་ང་བཅས་འབྲུག་མཉམ་རུབ་ཚོགས་པ་ཁ་ཐུག་ལས་ཞུ་ཡི། ད་འདི་དང་བསྟུན་ཏེ་གིས་སྦེ་ང་བཅས་ཀྱི་ཁས་བླངས་ནང་ལེ་ཤ་ཅིག་ར་ག་ཅི་ལོ་པོའིནཊ་13དེ་ཅིག་ཡོད། ཨ་ནི་གུ་ལས་སྦེ་ཨ་རྟག་ར་འདི་ཨ་རྟག་ར་ང་བཅས་ཀྱིས་གཡུས་སེལ་འགྱོཝ་ད་ང་བཅས་ཀྱིས་ཞུ་དོ། འདི་པུ་ར་གིས་མཁྱེན་མཁྱེནམ་སྨོ། དེ་ལས་ང་བཅས་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་གྲས་ལས་རེ་རེ་གཉིས་གཉིས་ང་ནཱ་མི་མང་ལུ་ཞུ་གེ། ད་དེ་སྦེ་གཞུང་གིས་ང་བཅས་ཀྱི་ག་ཅི་ལོ་ལགས། གེ་སར་གླིང་ལྷ་མོའི་རྫིང་ཁ་གི་གཞུང་ལམ་འདི་ད་ལྟོ་རྐྱབ་མ་ཚུགས་པར་ལུས་ཏེ་ཡོད། ཨ་ནི་འདི་ང་བཅས་ག་དེ་དྲག་དྲག་མགྱོགས་མགྱོགས་སྦེ་སྤུས་ཚད་ཅན་སྦེ་ང་བཅས་མཇུག་བསྡུ་བཏང་ནི་ཨིན། གཉིས་པ་སུན་ཀོཤ་པྲོ་ཇེཀཊ། སུན་ཀོཤ་པྲོ་ཇེཀཊ་འདི་རྒྱ་གར་གཞུང་དང་ང་བཅས་འབྲུག་རྒྱལ་འབྲུག་གི་འབྲུག་གཞུང་ཨ་ནི་གཉིས་ནང་ལས་ཧེ་མ་ལས་ར་མཐུན་ལམ་གྱི་ཐོག་ལས་སྦེ་ང་བཅས་ཀྱིས་འདི་འགོ་བཙུགས་ཚུགསཔ་ཅིག་སྦེ་བཟོ་བཟོཝ་ཨིན། ད་ང་བཅས་ཀྱིས་ག་དེམ་ཅིག་སྦེ་གཞུང་སྐྱོང་གི་གོ་སྐབས་ཐོབ་འགྱོཝ་ཡོད་པ་ཅིན་ང་བཅས་ཨ་ནི་ག་དེ་དྲག་དྲག་མི་སེར་དམངས་ལུ་ཕན་ཐོགས་ཡོདཔ་ཅིག་སྦེ་ང་བཅས་རྒྱལ་ཁབ་ལུ་ཕན་ཐོགས་ཡོདཔ་ཅིག་སྦེ་སྒེར་ར་ལུ་ཕན་ཐོགས་ཡོདཔ་ཅིག་སྦེ་ག་དེ་མགྱོགས་མགྱོགས་ང་བཅས་འགོ་བཙུགས་ནི་ཨིན། འདི་དང་གཅིག་ཁར་ང་བཅས་ཀྱིས་མར་སུན་ཀོཤ་ལས་དར་དཀར་ན་ཚུན་ཚོད་ཀྱི་གཞུང་ལམ་ཡར་དྲག་བཏང་ནི་ཨིན་ཟེར་ཁ་ཙ་ནི་གི་དོ་རུང་འདི་གིས་ཨ་ནེ་སྦེ་ར་གསུངས་ཏེ་འདི་བདེན་ར་བདེན། འདི་དང་གཅིག་ཁར་ང་བཅས་ཀྱི་འདེམས་ཁོངས་ཀྱི་ཁས་བླངས་དྲང་སོ་སྦེ་མར་སི་ཀུལ་གྱི་རྒྱ་སྐྱེད་བཏང་མི་འདི་ཚུ་ང་བཅས་ག་དེ་དྲག་དྲག་རྣམ་རྒྱལ་ལ་དང་བཀྲ་ཤིས་སྡིངས་ནང་འབད་བ་ཅིན་རྣམ་རྒྱལ་ལ་དང་མར་བཀྲ་ཤིས་སྡིངས་སི་ཀུལ་ཡོད། ཁོང་གཉིས་ཆ་ར་ང་བཅས་འདྲན་འདྲ་སྦེ་རྒྱ་སྐྱེད་འབད་ནི་ལྟོ་ཐོབ་སྦེ་འགྱོ་ནི། འདི་གི་ཚུ་ལས་སེན་ཊྲལ་སི་ཀུལ་ག་ཡོད་ས་ལས་ཕར་ཧེ་མ་གི་གཞུང་གིས་ང་བཅས་ལུ་གནང་མི་འདི་འདི་ག་ཡོད་ས་བཞག་ནི། འདི་བ་དྲགཔ་སྤུས་ཚད་ཅན་ལེགས་ཤོམ་བཟོ་ནི། འདི་དང་གཅིག་ཁར་ང་ལཱསཊ་ནང་མཇུག་ལུ་ག་ཅི་ཞུ་ནི་ཟེར་བ་ཅིན་ང་བཅས་དོ་རུང་འབྲུག་མཉམ་རུབ་ཚོགས་པ་གི་ཁས་བླངས་འདི་མི་སེར་དམངས་ཀྱི་ཁས་བླངས་ཨིན་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ཏེ་གིས་ང་བཅས་འབྲུག་པའི་མི་སེར་ག་ར་གིས་ཨ་ནི་ང་བཅས་ཁས་བླངས་ལུ་ལྟ་གཞིགས་ཏེ་གིས་སྦེ་ག་དེ་དྲག་དྲག་ང་བཅས་ལུ་རྒྱབ་སྐྱོར་གནང་བའི་རེ་བ་སྦོམ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ད་རེས་ད་ལྟོ་གི་ནང་འབད་བ་ཅིན་དར་དཀར་ན་རྫོང་ཁག་ལྷ་མོའི་རྫིང་ཁ་ཏེ་བཀྲ་ཤིས་སྡིངས་འདེམས་ཁོངས་ཀྱི་འདེམས་ངོ་གཉིས་ཀྱི་བར་ན་གི་ཏེ་མི་མང་རྩོད་འགྲན་གྱི་དངོས་མཐོང་ལས་རིམ་འདི་ཏེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་འདི་དང་འབྲེལ་ཏེ་གིས་སྦེ་ཏེ་ད་རེས་ནཱ་ཏེ་སྐུ་མགྲོན་གཙོ་བོ་བྱོན་གནང་མི་ཏེ་དར་དཀར་ན་རྫོང་ཁག་གི་རྫོང་བདག་རྫོང་རབ་ཏེ་དེ་བཟུམ་སྦེ་ར་ཏེ་རྒྱལ་ཡོངས་ལྟ་རྟོག་པ་དང་ངོས་ལེན་འགོ་དཔོན་འདེམས་ཁོངས་གཉིས་ཆ་ར་གི་མས། དེ་བཟུམ་སྦེ་ར་ཏེ་རྫོང་ཁག་ཏེ་བཙག་འཐུ་འགོ་དཔོན་དང་འདི་ནང་ལུ་བཙག་འཐུ་ཡིག་ཚང་ནང་ལཱ་འབད་མི་ཏེ་དེ་བཟུམ་སྦེ་ར་ད་རེས་ནཱ་རྒྱབ་སྐྱོར་པ་དང་མི་སེར་དག་པ་ཅིག་ནཱ་བྱོན་གནང་ནུག། ནཱ་ཡོངས་ལུ་ཏེ་ག་ཅི་ཏེ་ང་བཅས་རའི་ཁ་ཐུག་ལས་ཏེ་དུས་ཚོད་བཏོན་ཏེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། དེ་བཟུམ་སྦེ་ར་ནཱ་འདེམས་ངོ་གཉིས་ལུ་ཡང་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་དེ་དང་གཅིག་ཁར་ལུ་ཏེ་འདི་ལྟ་བུ་ནཱ་བུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ལུ་ད་འབྲུག་རྒྱང་བསྒྲགས་ལུ་ཁག་ཆེ་ཤོས་ཅིག་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་མང་ཤོས་ཅིག་སློབ་གྲྭ་གི་སྤྱི་དོན་ཁང་འདི་ཚུ་ལག་ལེན་འཐབ་དགོཔ་ཐོནམ་འབདཝ་ད་ལུ་ཏེ་ས་གནས་ག་ཏེ་རྫོང་ཁག་ག་ཏེ་ནང་འབད་རུང་ཁོང་གིས་ཏེ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་སྟེ་གིས་སྦེ་ར་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ར་ནཱ་དར་དཀར་ན་རྫོང་ཁག་ནང་འབད་རུང་ཏེ་དར་དཀར་ན་གི་ཏེ་སློབ་གྲྭ་ལྟེ་བ་གི་ཁ་ཐུག་ལས་ང་བཅས་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་གནང་མི་ལུ་ཏེ་སློབ་གྲྭ་གི་དབུ་འཛིན་དང་བདག་སྐྱོང་སློབ་དཔོན་ཏེ་སློབ་ཕྲུག་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཡང་བསྐྱར་ཞུ་དོ་ལགས། ད་འབྲུག་བརྒྱུད་འཕྲིན་འབྲུག་གློག་མེ་ལས་འཛིན་ཁྲིམས་སྲུང་འགག་སྡེ་འདི་ཚུ་ལུ་ཏེ་མ་ཞུ་མ་ཞུ་མེད་ལགས། འདི་ལྟ་བུ་ནཱ་བུ་ར་ཞུ་དོ། ག་ཅི་སྦེ་ཟེར་བ་ཅིན་ཁོང་ར་གི་ཁ་ཐུག་ལས་ཏེ་རྒྱབ་སྐྱོར་དེ་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལས་རིམ་མཐའ་འཁྱོལ་ཅན་ཅིག་སྦེ་ཕུལ་ཚུགས་པར་ཏེ་དུམ་གྲ་ཅིག་ལཱ་ཁག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ག་ར་སྤྱི་རུབ་ཀྱི་ཐོག་ལས་རྒྱལ་ཁབ་ཀྱི་དམིགས་དོན་འདི་ཅིག་ཨིན་ཟེར་མནོ་སྟེ་གིས་སྦེ་ཏེ་ག་ར་གིས་ཏེ་ཕྱག་ཞུ་འབདཝ་ད་ལུ་ང་བཅས་ཏེ་གི་ཐང་ཡང་མེད། ཨ་ནི་འབདཝ་ད་ལུ་ད་ལས་ཕར་འབད་རུང་ག་ར་གིས་དེ་སྦེ་ར་མཛད་གནང་མནོ་བའི་གི་རེ་བ་དང་གཅིག་ཁར་ཏེ་ད་རེས་ལས་རིམ་མཇུག་བསྡུ་དང་གཅིག་ཁར་ལུ་ཏེ་བཀྲ་ཤིས་བདེ་ལེགས་ཅིག་ལགས།